འུ་ཅག་ཐམས་ཅད་ཀྱིས་ཏེ་ག་དེ་སྦེ་ར་ད་རུང་གྲུབ་ཐོབ་ལྕགས་ཟམ་པའི་སྐུ་སྦེ་མེན་པར་ཏེ་ཆོས་སྐྱོང་གི་སྐུ་ཤིན་ཏུ་བརྗིད་པ་སྦེ་མཐོང་། དེ་གི་སྟོབས་ཀྱིས་སྦེ་ཁོང་ར་ཡང་འདྲོགས་ཏེ་གི་སྦེ་དེ་ནང་ལུ་དྲན་མེད་ཀྱི་ཏེ་ཨ་ནི་སྦེ་འབད་བའི་ལོ་རྒྱུས་མས། དེ་ལས་གྲུབ་ཐོབ་རིན་པོ་ཆེ་ཡང་ཏེ་བྱང་རྭ་སྒྲེང་གི་གཙུག་ལག་ཁང་གི་མདུན་དུ་ལུ་བྱོན། དེ་ནང་ལུ་མི་ལེ་ཤ་འཛོམས་ཏེ་འདུག་ཟེར་མས། དེ་ཚུ་ལུ་ཏེ་བཀའ་གདམས་ཕ་ཆོས་བུ་ཆོས་ཟེར་ད་ཨ་ནི་འདི་གི་ཆོས་འདི་ཚུ་བཤད། ད་ཨ་ནི་བཤད་པའི་སྐབས་ལུ་ནམ་མཁའ་ལས་མར་མེ་ཏོག་གི་ཆར་ར་བབས། ཏེ་ད་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་བྱང་རྭ་སྒྲེང་ཟེར་མི་འདི་མཁའ་འགྲོ་མ་ལེ་ཤ་གིས་ཏེ་ལུང་བསྟན་པའི་གི་གནས་ཨིན་ཟེར་བསྔགས་པ་འདི་ཚུ་བརྗོད། དེ་ལས་ཏེ་བྱང་རྭ་སྒྲེང་གི་གཙུག་ལག་ཁང་སྐོར་ར་རྐྱབ་སྟེ་གི་སྦེ་ཏེ་གླིང་སྐོར་ལུ་བྱོནམ་ད་ལུ་ཏེ་ཤུག་པའི་གི་ནགས་གསེབ་ཅིག་ནང་ལུ་ཏེ་སཾསྐྲྀཏ་གི་སྐད་ཀྱིས་བཟང་སྤྱོད་གསུང་མི་ཅིག་འདུག་ཟེར་མས། ཨའེ་ད་ག་དེ་སྦེ་ཨིན་ན་སྨོ། དེ་ནང་ལུ་སཾསྐྲྀཏ་ཤེས་མི་ཡོདཔ་ཨིན་ན་ཟེར་ཏེ་ཡར་གཟིགསཔ་ད་ཏེ་ཡར་ཤུག་སྡོང་ཤུག་པའི་གི་ཤིང་སྦོམ་ཅིག་གི་སྟེང་ལུ་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཏེ་རྒྱལ་བ་བྱམས་པའི་གི་ཚུལ་གྱིས་སྦེ་བཞུགས། ཏེ་དེ་གི་གཡས་དང་གཡོན་ལུ་ཤུག་སྡོང་ཆུང་སུ་གཉིས་འདུག་ཟེར་མས། ཨ་ནི་གུ་ལུ་ཏེ་གཅིག་གི་ཁ་ཐུག་ལུ་འབྲོམ་སྟོན་གཅིག་གི་ཁ་ཐུག་ལུ་ཁུ་སྟོན་སྦེ་ཏེ་ཁོང་ཇོ་བོ་ཡབ་སྲས་གསུམ་དེ་ནང་ལུ་བཞུགས་པ་དེ་ཏེ་དེ་སྦེ་མཇལ་ཡི་ཟེར་མས། དེ་ལས་དེ་གི་སྐོར་ར་རྐྱབ་སྟེ་གི་སྦེ་ཏེ་མཁའ་འགྲོ་མ་བསམ་གྱིས་མི་ཁྱབ་པ་ཏེ་ཇོ་བོ་རྗེ་ལས་ཆོས་ཉན་ཏེ་གི་སྦེ་ཏེ་དེ་སྦེ་འདུག་ཟེར། དེ་ལས་སྦེ་ཏེ་ཕར་འཕན་ཡུལ་གླང་ཐང་ཟེར་མི་ནང་ལུ་བྱོན། ཏེ་དེ་ནང་ལུ་དགེ་བཤེས་ལེ་ཤ་འདུག་ཟེར་མས། བཀའ་གདམས་པའི་གི་དགེ་བཤེས་དེ་ཚུ་ལུ་ཏེ་བཀའ་གདམས་པའི་གི་ཆོས་དཔེ་ཆོས་རིན་ཆེན་སྤུངས་པ་ཟེར་མི་དེ་ཚུ་གནང་། དེ་ལས་སྦེ་ཡར་སྟོད་ལུང་གི་ཁ་ཐུག་ལུ་བྱོན། དེ་ནང་ལུ་བུད་མེད་ཅིག་གིས་ཨམ་སྲུ་ཅིག་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ཇ་དཀར་ཡོལ་གང་འབད་མི་ཅིག་དྲངས་དྲངསམ་ཨིན་པས། ཏེ་དེ་གིས་གྲུབ་ཐོབ་རིན་པོ་ཆེ་གིས་ཇ་དེ་བཞེས་པའི་སྐབས་སུ་ལུ་ཐུགས་སྨོན་མཛད། ཆོས་ལུ་ལོངས་སྤྱོད་ཆར་ལྟར་དུ་སྦེ་བབས་པར་གྱུར་ཅིག་ཟེར། བདེན་པའི་ཚིག་གིས་ཏེ་ཐུགས་སྨོན་མཛད་བཞགཔ་ད་ལུ་ཏེ་ད་ལོ་གཅིག་གི་རྒྱབ་ཁ་ལས་ཏེ་ཨ་ནི་ཨམ་སྲུ་དེ་གནམ་མེད་ས་མེད་ཀྱི་ཕྱུགཔོ་ཐལ་ཡི་གི་ལོ་རྒྱུས། དེ་ལས་གྲུབ་ཐོབ་རིན་པོ་ཆེ་དེ་ལས་སྟོད་ལུང་ལས་ཡར་སྦེ་ཏེ་བྱོན་པའི་གི་ལམ་ཁ་ལུ་ཏེ་མི་ཉག་གི་ཁམས་པ་དེ་ཚུ་དང་ཕྱད། ཏེ་དེ་ཚུ་གིས་ཏེ་གྲུབ་ཐོབ་རིན་པོ་ཆེ་ངོ་ཤེས། ཏེ་གྲུབ་ཐོབ་ལུ་ཏེ་གྲུབ་ཐོབ་ལུ་ཕྱག་དབང་ཞུ། ཆོས་འབྲེལ་ཞུ། དེ་ལས་ཁོང་གིས་ཏེ་ད་རྨོ་དབུ་མགུ་ཏོ་གུ་ཚུ་དེ་གི་བ་རྐྱང་སྤོབས་རལ་གྲི་མདའ་མདུང་ཨ་ནི་དེ་ཚུ་ཏེ་ག་ར་ཏེ་གྲུབ་ཐོབ་ལུ་ཏེ་འབུལ་བ་སྦེ་ཕུལཝ་ད་ཏེ་གྲུབ་ཐོབ་རིན་པོ་ཆེ་གིས་ད་ཨ་ནི་དེ་ཚུ་ཆ་མཉམ་ར་སྐུ་ལུ་བཞེས། རྐྱང་སྤོབས་སྦེ་དབུ་ལས་མར་བཞེས། དགྲ་ལྷའི་སྒལ་ཏོ་གུ་འབག། ད་ཨ་ནི་སྦེ་བྱོན་བྱོནམ་མས། ཏེ་ཁོ་གྲུབ་ཐོབ་སྤྱོད་པ་འབད་ནི་དེ་ལས་ཕར་གྱ་རི་ཚ་བ་ནང་ཟེར་མི་ནང་ལུ་ཏེ་ཨ་ནཱ་ལུ་བྱོནམ་ད་ལུ་ཏེ་ཨ་ནཱ་ཚ་བ་ནང་གི་མི་དེ་ཚུ་གིས་གྲུབ་ཐོབ་ཨ་ནི་སྦེ་བྱོནམ་ད་ད་དེ་ཁམས་པ་གི་མི་ཨིནམ་འདྲས་མནོ། དེ་ལས་ཏེ་ཁོ་ཁམས་པ་ཨིན་མས་ཟེར། ཏེ་བཟུང་ཁོང་ཕར་ཆ་ཁྱབ་དེ་གིས། ཏེ་བཟུང་མི་ཚད་ལས་ཏེ་གྲུབ་ཐོབ་ཀྱི་སྐུ་ཆས་དེ་ཚུ་ཆ་མཉམ་འཕྲོག། རྣོ་རྣོ་ཅིག་བརྡུང་། དེ་ལས་མར་ཟངས་སེང་གུ་ཐགཔ་བཏགས། ཐག་པ་གིས་བསྡམས། ཏེ་ཕྱི་རུ་ཡར་ལྕགས་རི་གུ་བཀལ་བཞག་པས་ཟེར་མས། ཏེ་དེ་ནངས་པ་དྲོ་པ་ནམ་ལངམ་ད་མི་ཅིག་གིས་ཝའི་ཁོ་རེ་ཡར་གི་འདི་ང་བཅས་ཀྱིས་བརྡུང་མི་འདི་ཁམས་པ་མེན་མས་སྨ་རེ། གྲུབ་ཐོབ་ལྕགས་ཟམ་མས། ད་ང་བཅས་ཀྱིས་གནམ་མེད་ས་མེད་ཀྱི་སྡིག་པ་བསགས་ད་ནུག་ཟེར་ཁོང་ར་ཆ་ཁྱབ་འགྱོད། དེ་ལས་གྲུབ་ཐོབ་རིན་པོ་ཆེ་ཡར་ལྕགས་རི་གུ་ལས་མར་ཕབ། ཐག་པ་གིས་བསྡམས་བསྡམས་ཏེ་བཏང་འབདཝ་ད་ལུ་གྲུབ་ཐོབ་ལུ་ཐུགས་ཀྱི་ཏེ་ཐུགས་ཁྲོ་བ་ཟེར་མི་འདི་ག་ནི་མིན་ནུག་ཟེར་མས། ཞལ་འཛུམ་པ་དང་བཅས་པས་དཔའ་བོ་ཁོ་རེ་ཁྱེད་ཆ་ཁྱབ་ཀྱིས་ང་མདང་ཕྱི་རུ་སྦེ་ངེ་གི་ཚེ་སྒྲུབ་ལེགས་ཤོམ་ཅིག་བཏང་ཡི་སྨ་རེ་ཟེར། ཏེ་ད་ཚེ་སྒྲུབ་ཟབ་མོ་ཅིག་བྱུང་ཡི་ཟེར་གསུངས་སྦེ་སྦེ་ཏེ་གཞན་ཏེ་ཁྱེད་ཀྱིས་ང་ཨ་ནི་སྦེ་འབད་ཨ་ནི་ཟེར་ག་ནི་རྣམ་པ་མེད་པར་ཏེ་བྱང་ཆུབ་སེམས་དཔའ་ངོ་མ་ཟེར་མི་འདི་ཨ་ནི་འོང་བ། ཏེ་གནོད་པའི་གི་གནོད་པ་བཏགས་པའི་གི་ལམ་དུ་ལན་དུ་ཕན་བཏགས་ཚུགས་པ་ཅིག་བྱུང་དགོ་པས། ཏེ་བྱང་ཆུབ་སེམས་དཔའ་ཟེར་མི་འདི་སྨོ། ཏེ་སྣོད་བཅུད་ཐམས་རྒྱལ་བའི་ལོངས་སྤྱོད་འདོད་པའི་དངོས་པོ་ལ། སྣོད་བཅུད་ཐམས་ཅད་རིན་ཆེན་གཏེར་དང་མཚུངས་ཟེར། ཏེ་རིན་ཆེན་གྱི་གཏེར་རྙེད་པ་ལྟ་བུ་ཅིག། ཏེ་ཨ་ནི་སྦེ་ཏེ་རིམ་པ་བཞིན་དུ་སྦེ་ཕར་དཔལ་ཆུ་བོ་རི་ལུ་བྱོན། དེ་ཁར་ཕར་གདན་ས་མ་བཅག་ཏེ་གདན་ས་བཅག་ནི་གི་མས། དཔལ་ཆུ་བོ་རི་ད་གྲུབ་ཐོབ་རིན་པོ་ཆེ་ཁོ་རའི་གི་ཏེ་གདན་ས་ཅིག། ཏེ་ད་དཔལ་ཆེན་ཆུ་བོ་རི་ཟེར་མི་འདི་ད་གདན་ས་ལྟེ་བ་འདི་ཨ་ནི་སྨོ། ད་ཨ་ནཱ་ལུ་བྱོན། ཏེ་ད་གཙུག་ལག་ཁང་དང་དགོན་པ་བཞི་བཏིང་ནི་གི་ཏེ་མ་ན་པ་ཏེ་བཅའ་སྒྲིག་འདི་ཚུ་རྐྱབ། དེ་ནང་ལུ་ཏེ་ལྕགས་ཟམ་ཅིག་བཙུགས་དགོ་པས་མནོ་སྟེ་གི་སྦེ་ཏེ་ད་ཁོ་ར་གིས་ཐུགས་བཞེད་གནང་སྦེ་སྦེ་ད་ཨ་ནི་སྦེ་འབད་ཞིནམ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཐུགས་ཇི་ལྟ་བ་དང་ཇི་སྙེད་པ་མཁྱེན་པ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་དོ་བཟུམ་སྦེ་ཏེ་ཁོ་ར་གི་ཕྲིན་ལས་ཀྱི་གྲོགས་ཏེ་ལས་ཅན་གྱི་བུ་འདི་ཚུ་ཏེ་ཕྲིན་ལས་མཛད་པའི་གི་གྲོགས་སྦེ་ཏེ་བུ་སློབ་འདི་ཚུ་ཡང་ཏེ་ད་ཆོས་ཁྲི་ལུ་མངའ་གསོལཝ་ད་ལུ་ད་ཨ་ནཱ་ལུ་ཏེ་དང་པ་ར་བླ་མ་མངའ་རིས་པ་དཔལ་ལྡན་རྒྱལ་མཚན་ཟེར་མི་འདི། སྐྱིད་ཤོད་པ་རིགས་གསུམ་མགོན་པོ་ཟེར་མི་འདི། སྟོད་ལུང་ལོ་ཙཱ་བ་ཟེར་མི་འདི། གཞུང་སྣེ་མོ་བ་འདུལ་བ་བཟང་པོ་ཟེར་མི་འདི། ཡར་ལུང་སྣ་བ་ག་ཅི་ལོ་ཡར་ལུང་བའི་སྣ་བ་ཟེར་མི་འདི་འོང་ནི་མས། ད་ཡི་གུ་འདི་ཚུ་རིགས་ཅན་མིན་ནུག། ཡར་ལུང་བ་ས་སྣ་བ་ཟེར་མི་མས། དགེ་བཤེས་ས་སྣ་བ། ད་ཨ་ནི་ཁོང་བུ་ཆེན་ལྔ་ཏེ་ད་ཁོ་རའི་གི་ད་བུ་ཆེན་གྱི་ཁྲི་ལུ་མངའ་གསོལ། ད་ཨ་ནི་གི་སྐབས་ལུ་ཏེ་མངའ་གསོལ་ཞིནམ་ཏེ་ཧེ་མ་གྲུབ་ཐོབ་པའི་གི་སློབ་མ་འདི་ཚུ་ཏེ་མངའ་གསོལ་སྦེ་སྦེ་ཡར་ཁྲི་གུ་འཛེགས། ཨ་རམ་སྦེ་སྡོད་ནི་མེན་མས་ཉ། མངའ་གསོལ་བའི་སྒོ་ལས་དེ་ལས་ག་ཏེ་གུ་ཏེ་ཏེ་ཕྱོགས་ལས་ཕར་བྱོན་ཏེ་ད་འབུལ་བ་ ལྕགས་འདི་ཚུ་འཚོལ་འབུལ་བ་འདི་ཚུ་འཚོལ་སྐུ་གསུང་ཐུགས་ཀྱི་རྟེན་བཞེངས་ས་ལུ་བསྐྱལ་དགོ་པས་ཏེ། ད་ཨ་ནི་ཁོང་གཉིས་ཁོང་ལྔ་ཏེ་བུ་ཆེན་སྦེ་མངའ་གསོལ་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཨ་ནི་ཏེ་བཀའ་ཤོག་གནང་ནི་འདུག་པ་ཁོང་ལུ། ད་རེ་རེ་གི་ལག་པ་ལུ་བཀའ་ཤོག་རེ། ཏེ་ད་གྲུབ་ཐོབ་རིན་པོ་ཆེ་གི་བཀའ་ཤོག་འདི་དང་པ་ར་ཏེ་ལོ་ཀེ་ཤྭ་ར་ལ་ན་མོ་ཟེར། རྗེ་མཁྱེན་པས་གཟིགས་ཤིང་དྲིན་ཅན་གྱི་བླ་མ་རྣམས། བརྩེ་བས་དགོངས་ཤིག་ཡི་དམ་ལྷ་ཡི་ཚོགས། འབྲལ་བ་མེད་པར་སྐྱོངས་ཤིག་དཀོན་མཆོག་གསུམ། འགལ་རྐྱེན་སྤོངས་ལ་མཐུན་རྐྱེན་སྒྲུབས་ཤིག་མཁའ་འགྲོ་ཆོས་སྐྱོང་རྣམས། སངས་རྒྱས་རྡོ་རྗེ་འཆང་གི་བཀའ་ཟེར། ཐང་སྟོང་རྒྱལ་པོའི་ལུང་། ལུང་དང་སྨྱོན་པའི་ཡི་གེ། རྒྱ་བོད་ཧོར་གསུམ་གྱི་ལྷ་འདྲེ་མི་གསུམ་ལ་འདི་ལྟ་སྟེ་ཟེར། ད་ནཱ་ལས་མར་གྲུབ་ཐོབ་རིན་པོ་ཆེ་གི་བཀའ་ཤོག་འདི་ཨ་ནི་མས། ད་བཀའ་ཤོག་གནང་དགོ་མི་འདི་ད་ཁོ་གིས་དེ་ནང་བཀའ་ཤོག་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་དད་ཅན་ཡར་འབྲོག་གི་མཆོད་བསྟོད། དད་མེད་མར་འབྲོག་གི་སྣ་འདྲེན། ཏེ་རྩ་བ་ར་ང་བཅས་ཀྱི་རྒྱུད་ལུ་ཡོད་པའི་གི་བདག་འཛིན་གྱི་འགོང་པོ་ཨིན་ཟེར། བདག་འཛིན་གྱི་འགོང་པོ་ཁྱོད་བརླག་པར་གྱུར་ཅིག་ཟེར། གཟུང་འཛིན་གཉིས་པོ་ཧ་ཧ་ཐུལ་བར་གྱུར་ཅིག་ཟེར། ངར་འཛིན་ཁྱོད་ཐང་སྟོང་རྒྱལ་པོ་གི་རྗེས་མེད་ལ་མཐོང་བར་གྱུར་ཅིག་ཟེར། ང་བཅས་ཀྱི་རྒྱུད་ལུ་ཡོད་པའི་ང་དང་བདག་ཏུ་འཛིན་པའི་བློ་འདི། ད་རྒྱ་བོད་ཧོར་གསུམ་གྱི་ཏེ་ང་བཅས་ར་སྦྱིན་བདག་བསམ་པ་ཆེ་ཆུང་ཡོད་མི་འདི་ཚུ་ཏེ་ནཱ་ལུ་ཚར་གཅིག་གསན་ཤིག་ཟེར། ད་ང་བཅས་དཔོན་སློབ་ཀྱིས་ད་རེས་ནཱ་བསྟན་པ་དང་སེམས་ཅན་གྱི་དོན་དག་ལུ་དགོངས་ཏེ་གི་སྦེ་ས་ཡི་མེ་བཙའ་འབྱུང་བཞི་གི་ཁ་གནོན་ལུ་ཏེ་ད་བདེ་བར་གཤེགས་པའི་སྐུ་གསུང་ཐུགས་ཀྱི་རྟེན་སྟོབས་ཆེ་བ་བཞིན་གྲུ་ཤན་དང་ལྕགས་ཟམ་འདི་ཚུ་ཏེ་ལེ་ཤ་ཅིག་སྒྲུབ་ནི་གི་མནོ་བསམ་ཡོད་དེ་འབད་ས་ཅིག་རུང་ཏེ་ང་བཅས་ལུ་ཏེ་མནོ་བསམ་འབད་ས་ཡོད་པའི་ཏེ་སྒྲུབ་ནི་གི་མཐུན་རྐྱེན་གྱི་ཏེ་འབྱོར་པ་འདི་ལཱ་ཁག་འདུག་ཟེར། དེ་ལས་བརྟེན་ཏེ་གི་སྦེ་རྒྱུ་འདི་བསམ་སྦྱོར་རྣམ་པར་དག་པ་འདི་ང་བཅས་དཔོན་སློབ་འདི་ཚུ་གིས་བསྐྱེད་དོ། དེ་གུ་ལུ་རྐྱེན་འདི་ཏེ་ཁྱེད་སྦྱིན་བདག་འདི་ཚུ་ལུ་རག་ལས་པས་ཟེར། དེ་ཨིནམ་ལས་བརྟེན་ཏེ་གི་ང་གིས་ནཱ་ལས་མར་བུ་ཆེན་འདི་ཚུ་ཏེ་ཁྱེད་ལུ་ཏེ་དགེ་བ་ལུ་བསྐུལ་བ་ལུ་བཏང་དོ་ཟེར། ད་ང་བཅས་ར་འཇིག་རྟེན་ཚེ་འདི་གི་བྱ་བ་ཟེར་མི་འདི་ཏེ་ད་བྱས་པ་བྱས་ཀྱང་ཟིན་པ་མི་དགེ་འཇིག་རྟེན་བྱ་བ་ཞོག་ཟེར། སྨྲས་ཀྱང་ཉན་པ་མི་དགེ། ཏེ་ད་སྙིང་གཏམ་སེམས་ལ་སྐྱོང་། སྐྱེས་ནས་འཆི་བ་ཡོང་གི་ལུས་སྲོག་ཆོས་ཕྱིར་ཐོངས་ཟེར། ད་སྐྱེས་ཚར་གྱི་མཐའ་མ་ལུ་ཤི་ནི་ཅིག་ཨིན་ཟེར། ཏེ་ད་ཤི་ཟེར་འབག་ནི་འདི་ག་ཅི་སྨོ། ང་བཅས་ར་ལུ་དགོ་ནི་འདི་དགེ་བ་འདི་ཨིན་པས་ཟེར། དེ་འབདཝ་ད་ལུ་སྐྱབས་གནས་བླ་མ་བཟང་གི་སྐྱབས་གནས་བླ་མ་བཟང་གི་གསོལ་བ་རྟག་ཏུ་ཐོབ། བློ་ཆོས་སུ་སོང་ན་ཚོགས་བསགས་མཐར་ཐུག་ཨིན་ཟེར། རྩ་བ་འདི་ང་བཅས་ར་སེམས་ལུ་ཏེ་ད་བློ་ཆོས་སུ་སོང་བ་ཅིག་དགོ་ཟེར། ཨ་ནི་བློ་ཆོས་སུ་སོང་བ་ཅིན་ཏེ་ཚོགས་བསགས་པ་ཐམས་ཅད་ཀྱི་ནང་ལས་མཐར་ཐུག། འཆི་བ་ལོང་མེད་དྲན་པ་གྲུང་པོ། ད་ང་བཅས་ཝའི་འཆི་བ་ཟེར་མི་འདི་མི་རྟག་པ་ཨིན་སྨ་རེ། ནམ་ཤི་ནུབ་མི་ག་ལུ་ནམ་ཤི་ནུབ་ཤི་ག་ལུ་ཆ་མེད་མནོ་མནོ་བསམ་བཏང་ཚུགས་པ་ཅིན་ཕོ་སྐྱེས་གྲུང་པོ་ཏེ་སྤྱང་ཀྲ་ཟེར་མི་འདི་ཨ་ནི་ལུ་བརྩི་ཟེར། གང་བྱུང་ཙམ་གྱིས་ཆོག་ན་སྐྱིད་པའི་མཐར་ཐུག་ཨིན་ཟེར། ང་བཅས་ར་ད་ཡོད་པའི་ནང་ལས་ཡོད། ཏེ་དགོ་པའི་ནང་ལས་དགོ་པའི་མེན་པར་ཞིནམ་ད་ཏེ་རང་ལུ་གང་བྱུང་མི་ཅིག་གིས་ཏེ་ད་བཏུབ་སྦེ་སྡོད་པ་ཅིན་ཏེ་སེམས་སྐྱིད་ཏོག་ཏོ་སྐྱིད་པའི་གི་མཐར་ཐུག་ཨིན། ཕོ་རྒོད་པོ་ཨིན་ཟེར་སླབ་པ་ཅིན་དམ་པའི་གི་ཆོས་ལུ་ཏེ་བརྩོན་དགོ་ཟེར། དལ་འབྱོར་གྱི་མི་ལུས་རིན་པོ་ཆེ་ཟེར་མི་འདི་རྙེད་པར་དཀའ་བ་ཨིན་ཟེར། ད་རེས་ལན་གཅིག་ཏེ་རྙེད་པའི་གི་སྐབས་འདི་ལུ་འཕྲོ་བརླག་མ་བཏང་ཟེར། ཕོ་སྙིང་རུས་ཡོད་ན་དམ་པའི་ཆོས་ལ་རེམ་ཟེར། སྙིང་རུས་ཡོད་མི་ཚུ་གིས་ཏེ་དམ་པའི་གི་ཆོས་ལུ་དུས་གཏན་གྱི་འདུན་མ་འདི་ཏེ་ད་རེས་ང་བཅས་ཀྱི་མི་ལུས་རིན་པོ་ཆེ་འདི་ཐོབ་པའི་གི་སྐབས་སུ་ལུ་སྒྲུབ་དགོ་ཟེར། ཕྱི་མ་ཕན་པ་ལྷ་ཆོས་ཨིན་ཟེར། ཚེ་ཕྱི་མ་ཕན་མི་འདི་དམ་པའི་ལྷ་ཆོས། བློ་གཏད་པའི་གི་མཆོད་པ་འདི་སྐྱབས་གནས་དཀོན་མཆོག་གསུམ། ལས་བྱས་པའི་གི་མཆོད་པ་འདི་དམ་པའི་གི་ཆོས་ཨིན། ཨ་ནི་ཉམས་སུ་ལེན་ཚུགས་པ་ཅིན་ཏེ་ང་བཅས་ར་མི་གྲུང་པོ་ཟེར་བརྩི་ཨིན་ཟེར། ད་ང་བཅས་ར་མི་ལུས་རིན་པོ་ཆེ་ཟེར་མི་འདི་ལུ་རྟག་པ་བརྟན་པ་མེད་པར་ད་རེས་ཏེ་བདེ་ཏོག་ཏོ་སྦེ་སྡོད་ཡོད་ན་རུང་ནངས་པ་ནད་ཀྱིས་བཏབ་མི་ཡོད། ད་རེས་ཕྱི་རུ་བདེ་ཏོག་ཏོ་སྦེ་ཉལ་མི་འབད་ས་ཅིག་རུང་ཏེ་ནངས་པ་དྲོ་པ་རོགས་སྦེ་ཐོན་མི་ལེ་ཤ་ཡོད་ཟེར། ཨ་ནི་སྦེ་འབདཝ་ད་ལུ་དེ་རིང་ཙམ་ཡང་སྣང་བའི་མི་ལུས་འདི་ཟག་མེད་ཀྱི་ཆོས་ལུ་བརྩོན་འགྲུས་བསྐྱེད་དགོ་སྨ་རེ་ཟེར། ཕྱི་མའི་གི་གནས་སུ་དེ་ལས་ང་བཅས་ར་ཕར་ཕྱི་མ་ཟེར་མི་འདི་ནང་ལུ་འགྱོ་བའི་སྒང་ལས་ཏེ་དེ་ལས་དགེ་བ་འདི་མ་གཏོགས་ཅིག་པོ་གཞན་རང་གི་གཉེན་གྲོགས་ཏེ་ད་རང་གི་ཆ་རོགས་ཕམ་སྤུན་ཆ་ག་ཅི་ཡོད་དེ་འབད་ས་ཅིག་རུང་རང་ལུ་རྒྱགས་སྐལ་བསྐྱེད་མི་ག་ཡང་མེད་ཟེར། ཨིན་མས། ཨ་ནི་སྦེ་འབདཝ་ད་ལུ་དུས་སྙིགས་མའི་གི་སེམས་ཅན་འདི་ཚུ་ད་མནོ་བསམ་དམ་པའི་ཆོས་ལུ་མི་བཏང་། སངས་རྒྱས་ལུ་མི་དགའ། བདུད་ལུ་དགའ། མྱང་འདས་ལུ་མི་བརྩི། འཁོར་བ་ལུ་བརྩི་སྟེ་གི་སྦེ་ཏེ་ད་སེམས་ཅན་གཞན་ལུ་ཏེ་རང་གིས་ཕན་པ་སླབ་པ་ཅིན་ལོག་པར་གོ། ཆོས་ཀྱི་ཆོས་བྱེད་ཟེར་སླབ་པ་ཅིན་ཆོས་འབད་དགོ་ཆ་ར་འབད་ད་པ་ཏེ་ང་བཅས་ཀྱི་ལོ་རྒྱུས་ཆོས་ཀྱི་སླབ་སྨོ་ཟེར། ད་ཨ་ནི་སྦེ་སླབ་ཨིན་པས་ཟེར། ཆོས་ཕྱིར་དཀའ་སྤྱད་འབད་ཟེར་སླབ་པ་ཅིན་ཞག་གཅིག་དམ་པའི་ཆོས་ཀྱི་ཆེད་དུ་ལུ་དཀའཝ་སྤྱད་ཚུགས་མི་ཏེ་ག་ཡང་མིན་འདུག་ཟེར། ལས་སུ་རྣམ་སྨིན་ད་ལས་འབད་ཚད་ཅིག་འདི་ང་བཅས་ར་ཚེ་ཕྱི་མ་སྡུག་བསྔལ་མྱོང་ནི་གི་ད་ལས་ཙང་ཙ་ར་ཨིན་པས། ཏེ་ད་རེས་སྡིག་པ་འབད་བ་ཅིན་ཕྱི་མ་སྡུག་བསྔལ་འདི་རང་བཞིན་གྱིས་ཐོན་འོང་ཟེར། ད་ཨ་ནི་སེམས་ཅན་འདི་ཚུ་ལུ་ང་བཅས་ཀྱིས་དགེ་སྡིག་གི་བླང་དོར་ག་དེ་སྦེ་སྟོན་ཏེ་འབད་ས་ཅིག་རུང་ཏེ་ག་གིས་མི་ཉན་མས་ཟེར། སངས་རྒྱས་བྱོན་ཏེ་འབད་ས་ཅིག་རུང་ཏེ་ད་སངས་རྒྱས་དངོས་སུ་བྱོན་རུང་དད་པ་ཡོད་མེད་སྐྱོན་བྲལ་ཨིན་མས་ཟེར། ཕ་གི་འདི་ག་སྨོ་ཟེར། ཨིན་མས། ལས་དགེ་སྡིག་ཁྱད་དུ་གསོད། འཁོར་བ་སྡུག་བསྔལ་ལས་ཐར་ཐུབ་མེད། སྒྱུ་ལུས་ཀྱི་ཕུང་པོ་འདི་ཏེ་ང་བཅས་ར་ཏེ་དེ་མནོ་བསམ་བཏང་དེ་ལུ་གཅེས་པར་འཛིན་ཏེ་འབད་བ་ཅིན་དེ་སྙིང་པོ་མེད་པའི་གི་ལཱ་ཨིན་ཟེར། འབྱུང་འཁྲུགས་ཀྱི་ན་ཚ་ནམ་ཅིག་གི་ཚེ་འབྱུང་བ་འཁྲུགས། ཏེ་ད་ན་ཚ་འདི་གིས་ཏེ་ང་བཅས་ཀྱི་ལུས་ལུ་བལྟ་བུ་མོ་ལས་བཟོད་གླགས་མེད། དེ་བ་འདི་གློ་བུར་དུ་ང་བཅས་ར་འཆི་བདག་གི་བདུད་ཀྱི་ཞགས་པ་འདི་ཏེ་ང་བཅས་ར་ལུ་ཟིན་པ་ཅིན་དེ་ལུ་བཟློག་ཐབས་མིན་ནུག། ད་དལ་འབྱོར་གྱི་མི་ལུས་འདི་སྟོང་ལོག་ལུ་མ་སྐྱེ་བ་ཞིནམ་ད་བག་མེད་ཀྱི་སྤྱོད་པ་འདི་རོ་ཁྱི་དང་ཕགཔ་བཟུམ་སྦེ་ལྟ་བུ་ན་བུ་བག་མེད་ཀྱི་སྤྱོད་པ་ལུ་མ་སྡོད་པར་ཏེ་ད་ཚེ་ཕྱི་མ་ཡང་ཨ་ཙི་རེ་མནོ་བསམ་བཏང་སྟེ་གིས་སྦེ་ཏེ་འབད་བ་ཅིན་ཏེ་བདེ་སྐྱིད་ཀྱི་གོ་སྐབས་ཏེ་ད་རེས་ཚེ་ཕྱི་མ་གི་བདེ་སྐྱིད་ཟེར་མི་འདི་ག་དེ་སྦེ་འོང་ནི་ན་གི་གོ་སྐབས་འདི་ད་རེས་ང་བཅས་ཀྱི་ལག་པ་ལུ་ཡོད་ཟེར། ལེགས་ཤོམ་འབད་བ་ཅིན་ཕྱི་མ་ལུ་སྡུག་བསྔལ་མྱོང་ནི། ཟོགཔ་འབད་བ་ཅིན་ཕྱི་མ་ལུ་བདེ་བ་ཐོབ་ནི་ཟེར་མི་འདི་ཨ་ནི་ཨིན་ཟེར། ཨ་ནི་སྦེ་འབདཝ་ད་ལུ་བྱ་བ་ཉེས་པའི་ཁྱིམ་ཐབ་ཟེར། ད་ང་བཅས་ར་ཚེ་ད་རེས་རྐྱངམ་ཅིག་གི་མནོ་བསམ་བཏང་སྟེ་འབད་བ་ཅིན་ཚེ་ཕྱི་མ་གི་དམྱལ་བ་གི་རྒྱུ། ཁྱིམ་ཐབ་མཛེ་གི་ཁྲག་འཐུང་ཚད་མ་འདུག། རང་འཁོར་མི་གི་དགྲ་བོ་ཉེ་བ་དགྲ་རུ་ལྡང་ཚུགས་ལུ་རང་གི་ཁྱིམ་ཐབ་ཀྱི་དོན་དུ་ལུ་འབད་ས་ཅིག་རུང་དེ་ཚུ་ཐམས་ཅད་ར་ང་རྒྱལ་དང་ཕྲག་དོག་གི་རྒྱུ། དེ་བཟུམ་སྦེ་ཏེ་རང་གི་གཉེན་ཉེ་བོ་སྤུན་ཆ་གི་ཆེད་དུ་ཨིན་ཟེར་དཀའཝ་སྤྱད་དེ་འབད་ས་ཅིག་རུང་ད་དེ་ཚུ་ཆ་མཉམ་ར་ནམ་ཅིག་གི་ཚེ་ད་ལྟོ་རང་གི་གཉེན་ཉེ་བོ་ཟེར་བརྩི་རུང་ད་མ་རང་གི་དགྲ་སྦེ་འོང་ནི་གི་ཉེན་ཁ་ཡང་ཡོད་ཟེར། དེ་ལས་བརྟེན་ཏེ་འཇིག་རྟེན་གྱི་བྱ་བ་ཟེར་མི་འདི་ལུ་མ་པ་ལས་ཚར་བའི་དུས་མེད་ཟེར། དུས་ཅི་ཚར་ཅིག་འབད་ཆ་མཉམ་རྫོགས། ད་རུང་ལོག་སོང་པས། ཏེ་ཨ་རྟག་ཧ་ནུ་ག་ཨིན་པས་འབད་དགོཔ་ད་ལུ་ཏེ་ད་ཨ་ནི་ཟད་མེད་ཀྱི་འཇིག་རྟེན་གྱི་བྱ་བ་འདི་གི་ངང་ལུ་ཏེ་ང་བཅས་ར་མི་ཚེ་འདི་ཚུ་ཏེ་ཟད་དེ་འགྱོ་ཡི་ཟེར། ཨ་ནི་སྦེ་འབདཝ་ད་ལུ་ད་ཚུར་མདོར་བསྡུ་བ་ཅིན་དགེ་བ་ག་འབད་མི་འདི་ང་བཅས་ར་རྒྱལ་ཡི་ཟེར། རྒྱལ་ཁ་ཐོབ་ཡི་ཟེར། སྡིག་པ་ག་འབད་མི་འདི་ཕམ་ཡི་ཟེར། རྒྱལ་ཕམ་ཤེས་ཚུགས་པ་ཅིན་ཨ་ནི་རྒྱལ་ཕམ་ཤེས་མི་གི་མི་འདི་ཏེ་ད་མི་གྲུང་པོ་སྤྱང་པོ་གྲུང་པོ་མཁས་དྲགས་སྦེ་བརྩིཝ་ཨིན་ཟེར། ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱི་ཞལ་ལས་སྦྱིན་པས་ལོངས་སྤྱོད། ཚུལ་ཁྲིམས་ཀྱིས་བདེ། བཟོད་པས་ཀྱིས་གཟུགས་བཟང་ཟེར། ད་ད་རེས་སྦྱིན་པ་བཏང་པ་ཅིན་ཕྱི་མ་ལོངས་སྤྱོད། ད་རེས་ཚུལ་ཁྲིམས་སྲུང་པ་ཅིན་ཕྱི་མ་བདེ་འགྲོ། ད་རེས་བཟོད་པ་སྒོམ་པ་ཅིན་ཕྱི་མ་གཟུགས་བཟང་ནི། བརྩོན་འགྲུས་རྩོམ་པ་ཡོན་ཏན་ཐམས་ཅད་འབྱུང་ནི། བསམ་གཏན་སྒོམ་པ་ཅིན་ཉོན་མོངས་ཞི་ནི། ཤེས་རབ་སྒོམ་པ་ཅིན་ཏེ་ད་དུག་ལྔ་ལས་གྲོལ་བ་སྦེ་དེ་སྦེ་གསུངས་འདུག་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་དཔེ་ཆོས་གཤའ་མ་ཅིག་རྣམ་པར་དག་པ་ཅིག་འབད་བ་ཅིན་རབ་འདི་གིས་ཚེ་འདི་བློས་བཏང་སྟེ་གིས་སྦེ་ཏེ་ད་འབད་ཚུགསཔ་ཅིག་དགོ་ཟེར། ཚེ་འདི་བློས་ཐོངས། ཚེ་འདི་བློས་ཐོངས། ཚེ་འདི་བློས་ཐོངས་ཟེར། དེ་ཡང་རབ་འདི་གིས་རི་ཁྲོད་འགྲིམ། ཚེ་དང་སྒྲུབ་པ་སྙོམས་སུ་བ་ཅིན་ཆོས་པ་རབ། དེ་འབད་མ་ཚུགས་པའི་འོག་ལས་འབྲིང་འདི་གིས་ང་བཅས་ར་ཆོས་འཆད་ཉན་འབད། ཏེ་ད་འཛིན་སྐྱོང་སྤེལ་གསུམ་འབད་ཚུགས་པ་ཅིན་འབྲིང་། ཐ་མ་ཡང་ཏེ་ད་ཆོས་དེ་སྦེ་འབད་ལོང་མེད་དེ་འབད་ས་ཅིག་རུང་དགེ་བའི་གི་བློ་འདི་མ་བོར་བར་ཏེ་ལྟ་བུ་ན་བུ་འབད་ནི་གི་དུས་ཚོད་མ་ཐོབ་སྟེ་འབད་ས་ཅིག་རུང་ཏེ་ད་ཟླ་བ་བྱུང་ངོ་བཅུ་གི་ཚེས་8་15་གནམ་གང་ལ་སོགས་པའི་ཉ་སྟོང་བརྒྱད་གསུམ་གྱི་སྐབས་སུ་ལུ་ཏེ་ང་བཅས་ར་དགེ་བའི་གི་ལཱ་ལུ་བརྩོན་པ་མཛད་པ་ཅིན་ཏེ་ད་དེ་གིས་རང་ལུ་ཕན་ཟེར། རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་འདི་ཏེ་ཟང་ཟིང་གི་སྦྱིན་པ་བཏང་དགོ་ཟེར། ཟང་ཟིང་གི་སྦྱིན་པ་བཏང་དགོ་ཟེརཝ་ད་ཆ་མཉམ་ར་ཡོད་མི་སྤུས་འདི་རུ་ལུ་བྱིན་ནི་མེན་ཟེར། དེ་ཆ་གསུམ་སྦེ་བགོ་ཞིནམ་ལས་ཆ་གཅིག་བླམ་དཀོན་མཆོག་ལུ་ཕུལ། ཆ་གཅིག་ཏེ་རང་གི་ཕམ་སྤུན་ཆ་གཉེན་ཉེ་བོ་གི་དོན་དག་ལས་བཞག། ཆ་གཅིག་རང་གི་ལོངས་སྤྱོད་འདི་གིས་སྦེ་ཨ་ནི་སྦེ་འབད་ནི་ཨིན་ཟེར། ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཚུ་འབད་བ་ཅིན་ཏེ་དེ་གི་སྦྱིན་པའི་གི་འབྲས་བུ་འདི་ཏེ་ད་ཚེ་ཕྱི་མ་ལུ་ཏེ་ད་ང་བཅས་ར་མཐོ་རིས་ཀྱི་བདེ་འགྲོ་ཐོབ་པ། དེ་ལས་ཀྱང་རང་གི་སྨོན་ལམ་རྣམ་པར་དག་པའི་མཚམས་སྦྱར་བ་ཅིན་ཏེ་འབྲས་བུ་བདེ་བ་ཅན་གྱི་ཞིང་ཁམས་ནང་སྐྱེ་འོང་ཟེར། ད་ཨ་ནི་དགེ་བ་བསྐུལ་བ་འདི་རྣམས་ལུ་ཏེ་ད་ཁྱེད་ཀྱིས་ཏེ་ཁ་བཏང་ཨ་ནི་སྦེ་མ་འབད་བ་ཅིན་ད་དུས་རྒྱུན་གྱི་དངོས་པོ་ཁྱེད་ར་ལུ་མཁོ་བ་གཞན་ལུ་ཏེ་གོ་ཆོད་མི་འདི་ཚུ་སྙིང་སྟོབས་བསྐྱེད་ཞིནམ་ལས་ཕུལ་ཤིག་ཟེར། དེ་ང་བཅས་ཀྱིས་ཟ་ནི་གི་མེན་ཟེར། རྟེན་འབྲེལ་ཆེན་པོ་ཡོད་ཟེར། ཏེ་དགེ་བ་བསྐུལ་མི་རང་གི་སྒོ་ཁར་འོངམ་ད་ལུ་དེ་ལུ་ཏེ་ད་རྒྱབ་ཤུགས་རྐྱབ་སྟེ་གིས་སྦེ་ཁ་ངན་སླབ་སྟེ་ཨ་ནི་སྦེ་འབད་མི་འདུག་ཟེར། ཨ་ནི་གི་དོ་དམ་ལུ་ད་རེས་ང་གིས་ནཱ་ལས་མར་ངེ་གི་བུ་ཆེན་ཏེ་ལྷ་སྡེ་གི་བླ་མ་སློབ་དཔོན་ཏེ་ད་ཨ་ནི་ཁྱེད་འབད་འདི་ཚུ་འབད་ས་ངེའི་བུ་ཆེན་འདི་ཚུ་བཏང་ཡི་ཟེར། ཏེ་ད་མི་སྡེ་དཔོན་མགྱོནམ་ཏེ་ཁྱེད་ར་མི་རྒན་ཤོས་མནོ་བསམ་བཏང་ཤེས་མི་གཡུས་ཁ་གི་མི་སྡེ་གི་འགོ་ཁྲིདཔ་ཨིན་རུང་ག་ཨིན་རུང་ཏེ་དེ་ཚུ་གིས་འགོ་འདྲེན་འབད་དེ་གིས་སྦེ་ཏེ་འབུལ་བ་ཞབས་ཏོག་ལེགས་ཤོམ་སྦེ་ཕུལ་ཡི་ཟེར། བཀྲ་ཤིས་དཔལ་འབར་འཛམ་གླིང་རྒྱན་དུ་བྱོན། དཔལ་ཆུ་བོ་རི་ནས་བསྐྱོད་པ་དགེ་ཟེར་གྲུབ་ཐོབ་ཀྱི་བཀའ་ཤོག་ད་ཨ་ནི་མས། ཏེ་གྲུབ་ཐོབ་ཆེན་པོ་གི་བཀའ་ཤོག་འདི་དང་གཅིག་ཁར་ཏེ་ཆོས་སྐྱོང་གི་རྟེན་ཐུག་དེ་ལས་ཏེ་ལ་དྭགས་སྦེ་ཏེ་ད་ལྕགས་ཐག་གི་རྐང་བུ་རེ་གནང་། ཏེ་བུ་ཆེན་ལྔ་པོ་འདི་ཏེ་དགེ་བསྐུལ་ལུ་བཏང་ཞིནམ་ལས་དེ་ལས་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་ཁོ་རའི་གི་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ལུང་བསྟན་ནང་ལུ་ལུང་བསྟན་གནས་ནི་ཆུ་བོ་རི་ཟེར། ཏེ་ད་གནས་ཕྲིན་ལས་གནས་ནི་ཆུ་བོ་རི་ཟེར་གསུངས་དོ་བཟུམ་སྦེ་ཏེ་ཡང་དཔལ་ཆུ་བོ་རི་ལས་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་གི་མཛད་པ་ཕྲིན་ལས་འདི་ཏེ་དར་ཞིང་རྒྱས་ཏེ་ཏེ་ཨ་ནི་སྦེ་འགྱོ་འགྱོཝ་ཨིན་པས། ད་ཨ་ནི་འདི་ཚུ་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་གིས་ཏེ་ཧེ་མ་ཏེ་ཁོ་ར་ཞལ་བཞུགས་པའི་སྐབས་ལུ་ཁོ་གི་སློབ་མ་འདི་ཚུ་ག་ཏེ་གུ་ཏེ་ལས་ཕར་བསོད་སྙོམས་བཞག་པར་བཏང་། དེ་ལས་ཏེ་ཨ་ནཱ་ལས་བསོད་སྙོམས་རྐྱབ་མི་འདི་ཚུ་འབག་སྟེ་ཡར་བླ་མའི་གི་སྐུ་མདུན་བསྐྱལ། བླ་མ་གི་སྐུ་གསུང་ཐུགས་ཀྱི་རྟེན་བཞེངས་ལྕགས་ཟམ་དང་གྲུ་འདི་ཚུ་བཙུགས། ཏེ་ཨ་ནི་དང་གཅིག་ཁར་འབྲེལ་བ་ཐོགས་རིས་ཐོགས་ཚད་ཅིག་སྟེ་ཏེ་ཕྱི་མ་ངན་སོང་གི་སྡུག་བསྔལ་མྱོང་མ་དགོ་པར་ ཏེ་གྲུབ་ཐོབ་རིན་པོ་ཆེ་ཁོ་ར་གང་དུ་སངས་རྒྱས་པའི་གནས་ཏེ་བདེ་བ་ཅན་གྱི་ཞིང་ཁམས་ནང་ལུ་སངས་རྒྱས་པའི་གི་སྨོན་ལམ་འདི་ཚུ་ད་ཨ་ནི་སྦེ་བཏབ་སྟེ་གི་སྦེ་ཏེ་འབྲེལ་ཚད་དོན་ལྡན་ཟེར་མཛད་པའི་གི་ལོ་རྒྱུས་ཨིན་པས། ད་གྲུབ་ཐོབ་རིན་པོ་ཆེ་ཏེ་དཔལ་ཆུ་བོ་རི་ལས་སྦེ་ད་རུང་ར་ཏེ་ཡར་འབྲོག་སྣ་དཀར་རྩེ་ཟེར་མི་ནང་ལུ་བྱོནམ་ད་ལུ་ད་ཨ་ནཱ་ལུ་ཏེ་ཡར་འབྲོག་གི་ཁྲི་དཔོན་དཔོན་ལེ་ཤ་ཅིག་གིས་ཏེ་གྲུབ་ཐོབ་རིན་པོ་ཆེ་ལུ་འབུལ་བ་དང་ཞབས་ཏོག་འདི་ཚུ་ཕུལ། དེ་ལས་སྨྱུང་གནས་ལ་སོགས་པའི་གི་བཀའ་ཆོས་མང་པོ་ཞུ་བཞིན་དུ་ཏེ་གྲུབ་ཐོབ་ཀྱིས་གནང་སྦེ་སྦེ་ཏེ་ད་གྲུབ་ཐོབ་ཀྱིས་ཁྲི་དཔོན་ལུ་གསུངས་མི་ཟེར་མས། ད་ཁྱོད་ཀྱིས་ཁལ་བཀལ་བཀལ་གྱི་སྲོག་ཆགས་འདི་ཚུ་ཡང་ཏེ་ང་གིས་སངས་རྒྱས་ཀྱི་གོ་འཕང་ཐོབ་ནི་གི་སྨོན་ལམ་བཏབ་གེ་སྨ་རེ་ཟེར། སངས་རྒྱས་ཀྱི་གོ་འཕང་ཐོབ་པར་གྱུར་ཅིག་ཟེར་གསུངས་སྦེ་སྦེ། དེ་ལས་སྦེ་ཡར་ཉང་སྟོད་ཏེ་ར་ལུང་ཟེར་ང་བཅས་ར་ཏེ་ད་དཔལ་མེ་ཏོག་མདངས་འཕྲོག་ར་ལུང་གི་དགོན་པ་འདི་ང་བཅས་ར་ཏེ་ད་དཔལ་འབྲུག་པའི་གི་གདན་ས་ཡོད་ན་མེན་ན། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་ད་ཅོག་ར་འཐདཔ་སྦེ་ང་བཅས་ར་ད་སེང་གེ་མཚན་དགུ་དང་རིགས་གསུམ་རྣམ་འཕྲུལ་ལ་སོགས་པ་གདན་ས་བརྒྱུད་པ་འདི་ཚུ་གི་བཞུགས་གནས། ལྷག་པར་དུ་ང་བཅས་ཀྱི་ཏེ་ད་ལྷོ་ཕྱོགས་ནགས་མོའི་ལྗོངས་ཀྱི་སྤྱི་གཙུག་གི་ཏེ་ལྷ་སྐལ་བླ་ན་མ་མཆིས་པ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་འཁྲུངས་ཡུལ་ཨིན་པས་ལགས། ད་ཨ་ནི་སྦེ་ཡར་ར་ལུང་ལུ་བྱོན། ཏེ་འགྲོ་མགོན་གཙང་པ་རྒྱ་རས་ཀྱིས་ཏེ་ཕྱག་བཏབ་པའི་གི་གདན་ས་དེ་ནང་ལུ་མཆོད་མཇལ་འདི་ཚུ་མཛད། ཏེ་ར་ལུང་ལས་སྦེ་ཏེ་སྤོས་སྐྱ་ཟེར་མི་གི་གཟིམ་ཁང་གི་དེ་ནང་ལུ་བྱོན། ཨ་ནི་སྤོས་སྐྱ་གི་གཟིམ་ཁང་གི་མདུན་ལུ་ཏེ་དེ་ནང་ལུ་ད་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ཏེ་སྒོམ་ཉམས་ལེན་གནང་མི་གི་ཏེ་སྒོམ་ཆེན་ལེ་ཤ་ཅིག་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཞབས་ལས་རྩ་རླུང་གི་བཤད་པ་འདི་ཚུ་མ་བཏུབ་བཏུབ་སྦེ་མཛད། ད་ཨ་ནི་གི་སྐབས་ལུ་ཏེ་ར་ལུང་གི་གནས་བདག་ཏེ་གནོད་སྦྱིན་གང་བ་བཟང་པོ་ཨིན་མས། ཏེ་སྐྱེས་བུ་གཟུགས་མཛེས་ལ་གནམ་མེད་ས་མེད་ཀྱི་ཏེ་ད་གཞོན་ཤ་ཆགས་པ། ད་ཨ་ནེམ་ཅིག་གི་གུ་སྐྱེ་ཡི་གི་ད་འཁོར་མང་པོ་ཅིག་གིས་གྲུབ་ཐོབ་རིན་པོ་ཆེ་ལུ་ཏེ་ད་རང་གཟུགས་བསྟན་ཏེ་གི་སྦེ་ཚོགས་འཁོར་འདི་ཚུ་ཏེ་དྲངས་མི་གི་ལོ་རྒྱུས་མས། ཏེ་དེ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་ཞབས་ཏོག་བསྙེན་བཀུར་ཞུ་བ་སྦེ་ཞུ་བཞག་སྦེ་སྦེ་ཏེ་ཨ་ནི་ག་ཅི་ལོ་གནོད་སྦྱིན་གང་བ་བཟང་པོ་འཁོར་དང་བཅས་པ་ཏེ་ཡར་གངས་རི་ལུ་མཛད་དེ་ཡར་སོ་ཡི་ཟེར་མས་པ། དེ་ལས་གྲུབ་ཐོབ་རིན་པོ་ཆེ་གིས་ར་ལུང་ལས་མར་སྦེ་བྱོན་ཏེ་གི་སྦེ་ཏེ་ད་ཉང་སྟོད་གནས་རྙིང་ཟེར་མི་ནང་ལུ་བྱོན། ད་ཨ་ནཱ་ལུ་གནས་རྙིང་ནང་ལུ་ཏེ་ད་གནས་རྙིང་གི་ཏེ་ཕྱི་ཁ་གི་ཨ་ནི་ང་བཅས་ར་དགོན་སྡེ་སྦོམ་སྦེ་ཡོདཔ་མས། ཨ་ནི་གི་ཕྱི་ཁ་གི་ཏེ་ང་བཅས་འབད་བ་ཅིན་ད་སྒོ་ར་སྒོ་ཡི་གི་ནང་ལུ་མཆོད་རྟེན་པདྨ་སྤུངས་པ་ཟེར་མི་ཅིག་ཡོདཔ་མས། ད་ཨ་ནི་གི་དྲུང་ནང་བཞུགས་ཏེ་གི་སྦེ་ཏེ་བུད་མེད་ཅིག་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་ད་ཕྱེ་རྩམ་ཁུ་གང་འབད་མི་ཅིག་ཕུལཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཕྱེ་རྩམ་ཁུ་གང་འདི་ཆ་མཉམ་ར་ཏེ་ཨ་ནཱ་ལུ་རྫིང་ཡོདཔ་མས། ཨ་ནི་ཏེ་རྫིང་ནང་ལུ་བླུགས་སྦེ་སྦེ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལ་སོགས་པ་ཕྱི་ནང་གསང་བའི་གི་སྡེ་བརྒྱད་ལུ་ཏེ་ད་གཏོར་བསྔོ་མཛད་པའི་གི་ལོ་རྒྱུས་མས། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་དགེ་བཤེས་མང་རབས་ཅིག་ལུ་ད་གནས་རྙིང་ལུ་ཡོད་མི་གི་དགེ་བཤེས་མང་རབས་ཅིག་ལུ་ཏེ་མགོན་པོ་ཕྱག་དྲུག་པའི་གི་ཏེ་རྗེས་གནང་འདི་ཚུ་མཛད། ཏེ་མགོན་པོ་ཕྱག་དྲུག་པའི་གི་མྱུར་མཛད་ཡེ་ཤེས་ཀྱི་མགོན་པོ་ཕྱག་དྲུག་པའི་གི་རྗེས་གནང་གནངམ་ད་ལུ་ཏེ་གཞན་འདི་ལུ་ཏེ་ད་མགོན་པོའི་གི་འཁོར་ཏེ་གནོད་སྦྱིན་ད་ཆེ་དྲག་པ་ལ་ལ་སོགས་པ་གནོད་སྦྱིན་བཞི་ཏེ་ཨ་ནི་མགོན་ཕྱག་དྲུག་པའི་གི་རྗེས་གནང་ཞུ་བ་ལུ་འདུག་ཟེར་མས། ད་ཨ་ནི་སྦེ་གྲུབ་ཐོབ་རིན་པོ་ཆེ་ཏེ་གནས་རྙིང་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཕག་རི་ལུ་བྱོན། ཏེ་ཕག་རི་ལུ་བྱོན་དགོ་མི་འདི་ད་ཕག་རི་འདི་ཕག་རི་ལུ་ཡོད་མི་མི་འདི་ཚུ་ང་བཅས་ར་ས་མཚམས་ཀྱི་མི་འབད་ནི་འདི་གིས་ད་ཁོང་གནམ་མེད་ས་མེད་ཀྱི་མི་ལྗིད་ཁོག་ཚ་དྲགས་ཤོབ་ཚ་དྲགས། ད་ཨ་ནི་སྦེ་འབད་ནི་འདི་གིས་ཕག་རི་གི་མི་འདི་ཚུ་ཏེ་ལཱ་ར་ཟེར་ས་མི་མགུ་བསྐོར་ནི། ཏེ་དེ་ལས་བྱད་དང་བསང་འདི་ཚུ་ལུ་གཡོ་སྒྱུ་འབད་ནི། ཏེ་ཁོང་གི་རྒྱུད་ལུ་དགེ་བའི་གི་བསམ་པ་ཟེར་མི་འདི་སྐད་ཅིག་མ་གཅིག་ར་མི་སྐྱེ་བར་གནམ་མེད་ས་མེད་ཀྱི་ད་ཨ་ནི་བཟུམ་འདུག་ཟེར། ད་དེ་ལྟ་བུའི་གི་ཏེ་ང་བཅས་ར་འགྲོ་བ་མི་ལུས་རིན་པོ་ཆེ་ཐོབ་སྟེ་འབད་ས་ཅིག་རུང་དེ་དག་ཐམས་ཅད་ཕྱི་མ་ཏེ་ངན་སོང་ལུ་འགྱོ་ནི་ཨིན་མས་ཟེར་སྙིང་རྗེ་དྲག་ཏུ་བསྒོམས་ཏེ་གི་སྦེ་དེ་ལས་ཕར་ཕག་རི་ལུ་བྱོན་སྦེ་སྦེ་ཏེ་ཕྱི་རུ་ཕར་བྱོན། ཏེ་དེ་སྲིད་ན་བཟའ་གཉིས་བརྩེགས་སྦེ་བཞེས་ནི་ཡོདཔ་ཨིན་མས། ཏེ་དེའི་ནངས་པ་དྲོ་པ་འབད་དགོ་ལས་ཏེ་ད་གྲུབ་ཐོབ་ཀྱི་སྐུ་མདུན་ལུ་གྲྭ་པ་ཅིག་འོང་སྦེ་སྦེ་ཏེ་ཡ་གྲུབ་ཐོབ་རིན་པོ་ཆེ་ཁ་ཙ་ར་ཏེ་སྐུ་གཟུགས་ལུ་ན་བཟའ་གཉིས་བརྩེགས་བཞེས་ནི་ཡོད། ད་རིས་ཅིག་ར་མ་ཟེརཝ་ད་ཏེ་ཕག་རི་ལུ་ཕྱི་རུ་གནམ་མེད་ས་མེད་ཨརཝ་རྐྱབ་མི་ཡོད་དོ་འདྲས་པོ། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་གོ་ལ་གི་མིན་འདུག་ལྟ་མ་རྐུ་ཚུགས་པ་ཅིན་ང་ར་རྐུ་ནི་གི་ཉེན་ཁ་འདུག་ཟེར་ད་ཨ་ནི་སྦེ་གསུངས་མི་ཟེར་མས། ད་ཨ་ནི་གི་ད་ཨ་ནི་སྦེ་ཡར་གྲུབ་ཐོབ་ཕག་རི་བཞུགས་ཅིག་གི་སྐབས་ལུ་དེ་ལས་ཏེ་གྲུབ་ཐོབ་ཀྱི་སྐུ་མདུན་ལུ་ང་བཅས་ར་ཨམ་སྲུ་གནམ་མེད་ས་མེད་ཀྱི་འཇའ་རིསམོ་ཅིག་དེ་ལས་ཕོ་སྐྱེས་གཟུགས་གཞན་ལས་སྦོམ་སྦྲུལ་སྦུལ་སྣ་བུག་གུ་ཞོན་ཞིནམ་ཅིག་དེ་ལས་ད་རུང་མི་ད་གཟུགས་གནགཔོ་སྦེ་སྟག་གུ་ཞོན་ཞིནམ་ཅིག་ད་ཨ་ནི་ཡར་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་བཅར་ཏེ་གི་སྦེ་ད་ཨ་ནི་ང་བཅས་ར་ཏེ་ད་སྤ་རོ་གི་ད་ནཱ་ལས་མར་ཐོན་འོང་སྨོ། གྲུབ་ཐོབ་རིན་པོ་ཆེ་ལུ་ཏེ་ཁོང་གསུམ་ཡར་སྐུ་མདུན་བཅར་ཏེ་གི་སྦེ་ད་གྲུབ་ཐོབ་རིན་པོ་ཆེ་ཏེ་ད་བོད་ལུ་ལྕགས་ཟམ་འཛུགས་ནི་གི་དོན་དག་ལུ་ཏེ་ལྕགས་ཀྱི་འབུལ་སྡུད་ལུ་བྱོནམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་མར་ལྷོ་ལུངམ་འདི་ནང་ལུ་བྱོན་གནང་ཟེར། ད་ཨ་ནི་སྦེ་གདན་འདྲེན་ཞུ་མི་འདི་ཏེ་ད་ང་བཅས་ར་ཕར་ཇོ་མོ་ལྷ་རི་དེ་ལས་སྤ་རོ་གི་ཇོ་བོ་བྲག་སྐྱེས་ད་ཧཱ་གི་ཆུང་འདུས་གསུམ་འདི་མས། ད་ཨ་ནི་ཁོང་གསུམ་གྱིས་གདན་འདྲེན་ཞུ་སྟེ་ལྕགས་ཀྱི་འབུལ་བ་འདི་ཚུ་ཏེ་ང་བཅས་ཀྱི་ལྷོ་ལུངམ་འདི་ནང་ལས་མ་བཏུབ་བཏུབ་སྦེ་ཕུལ་འོང་ཟེར། ལྷོ་ཁ་བཞི་ལུ་བྱོན་གནང་ཟེར། ད་ཨ་ནི་སྦེ་གྲུབ་ཐོབ་ལུ་ཞུ་སྦེ་སྦེ་ཏེ་ཁོང་ག་ཏེ་མེད་པར་ཡར་སོ་ཡི་ཟེར་མས། དེ་ལས་ཨ་ནི་ལས་སྦེ་གྲུབ་ཐོབ་རིན་པོ་ཆེ་ཕྱག་ཞུ་མི་ཚུ་དང་བཅས་སྦེ་སྦེ་ ཏེ་ཕར་ཕག་རི་ལས་མར་སྦེ་སྤ་རོ་ལུ་བྱོན། ཏེ་སྤ་རོ་དང་པ་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱི་སྒྲུབ་གནས་ཏེ་ང་བཅས་ར་སྟག་ཚང་སེང་གེ་བསམ་འགྲུབ་ཟེར་དེ་ཁར་ཏེ་ཡར་ལུ་ལྷ་ཁང་མེད། ཏེ་ད་སྟག་ཚང་དཔལ་ཕུག་གི་བྱག་ཕུག་ནང་ལུ་ཡར་ལུ་བྱོན། ཨ་ནཱ་ལུ་ཏེ་ད་ཡི་དམ་ཕུར་པའི་གི་སྒྲུབ་མཆོད་ཟླ་བ་གཅིག་ཏེ་མཛད་པའི་གི་ཤུལ་ལུ་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཨ་ནཱ་ལུ་ཡི་དམ་ཕུར་པའི་གི་སྒྲུབ་མཆོད་ཟླ་བ་གཅིག་བཙུགས་པའི་གི་ཤུལ་ལུ་ཏེ་ཡི་དམ་དཔལ་ཆེན་རྡོ་རྗེ་གཞོན་ནུ་གིས་གཙོ་བོ་གྱུར་པའི་གི་ཏེ་ད་སྒྲུབ་པ་བཀའ་བརྒྱད་ཀྱི་ལྷ་ཚོགས་འདི་ཚུ་གི་ཞལ་གཟིགས། ད་དེ་གིས་མ་ཚད་པར་ཏེ་ཡར་སྟག་ཚང་དཔལ་ཕུག་ནང་གི་ཏེ་ད་བྲག་ཉི་ཟླ་ཁ་སྦྱོར་གྱི་ནང་ལུ་གནས་པའི་གི་ད་ཨ་ནི་གི་གནས་བདག་ཏེ་ཀླུ་བདུད་མགོ་དགུ་པ་འདི་གིས་གྲུབ་ཐོབ་རིན་པོ་ཆེ་ལུ་ཏེ་ད་གཏེར་གྱི་ལྡེ་མིག་ཕུལ། ད་ཨོ་རྒྱན་རིན་པོ་ཆེ་གིས་ད་ཁྱོད་རའི་གི་གཏེར་ནང་ལུ་བཞག་ཡོད། ཏེ་ཁྱོད་ཀྱི་ཟབ་གཏེར་འདི་ཚུ་ཏེ་ཁྱོད་རའི་གི་གཏེར་འདི་ཚུ་བཏོན་གནང་ཟེར། ད་ཨ་ནི་སྦེ་ཏེ་གཏེར་གྱི་ལྡེ་མིག་གཏེར་གྱི་ཁ་བྱང་འདི་ཚུ་ཕུལ་བཞིན་དུ་སྦེ་དེ་ལས་གྲུབ་ཐོབ་རིན་པོ་ཆེ་གིས་ཏེ་སྟག་ཚང་གི་དཔལ་ཕུག་གི་ནང་ལས་བྲག་ཉི་ཟླ་ཁ་སྦྱོར་གྱི་ནང་ལས་ཏེ་ད་ཆོས་གཏེར་སྡོམ་10མ་ཟེར་མདོ་རྒྱུད་ཐམས་ཅད་ཀྱི་ཟབ་གནད་གཅིག་ཏུ་བསྡུས་པའི་གི་ད་རྫོགས་ཆེན་གྱི་ཆོས་སྐོར་ང་བཅས་ར་ཨ་ནི་ཤོག་གུ་ཕར་བརྐྱང་པ་ཅིན་སྡོམ་10དེ་ཅིག་ཡོདཔ་མས། ད་ཨ་ནི་བྲིས་ཏེ་གི་སྦེ་ད་ཨ་ནཱ་ལུ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ཕྱག་བྲིས་གནང་བཞག། ད་ཨ་ནི་འདི་ཚུ་བཞེས། ཏེ་དེ་ལས་སྦེ་ཏེ་དེའི་སྐབས་སུ་ལུ་ཏེ་ད་ཕྱི་ལུ་མི་མོ་གི་ཏེ་ང་བཅས་ར་ལྷོ་པའི་གི་ཨམ་སྲུ་གི་རྣམ་པ་སྦེ་ནང་འཁོད་ནང་ལུ་ཏེ་ད་མཁའ་འགྲོ་རིགས་ལྔ་ཏེ་མི་མོ་གི་རྣམ་པ་སྦེ་བྱོན་ཏེ་གི་གྲུབ་ཐོབ་རིན་པོ་ཆེ་ཏེ་ང་བཅས་རྡོ་རྗེ་གུར་ལས་འོངམ་ཨིན། ཏེ་ད་ཨ་ནཱ་ལས་སྦེ་ཏེ་ཡར་རྡོ་རྗེ་གུར་ལུ་བྱོན་དགོ་ཟེར་ཏེ་གདན་འདྲེན་ཞུ་སྟེ་གི་སྦེ་ཏེ་ཨ་ནི་གི་དེ་ཚུ་ཡང་ག་ཏེ་མེད་པར་འགྱོ་བའི་ལོ་རྒྱུས། ད་ཨ་ནཱ་ལུ་རྣམ་ཐར་ལ་ལུ་ཅིག་ནང་འབད་བ་ཅིན་གྲུབ་ཐོབ་རིན་པོ་ཆེ་སྟག་ཚང་ཁ་ལས་སྦེ་ཏེ་ད་རུང་རིམ་པ་བཞིན་དུ་མོན་ཡུལ་ནམ་མཁའ་རྫོང་དང་དེ་ལས་མར་གཏུམ་དྲག་ཚངས་སྲས་ཁྲི་པའི་གི་གནས་འདི་ཚུ་ནང་བྱོན་མི་གི་ལོ་རྒྱུས་འདུག། ཨིན་རུང་ཏེ་ནཱ་སྲས་བདེ་བ་བཟང་པོ་གི་ནང་ལུ་དེ་མིན་ནུག། ད་ཨ་ནི་སྦེ་ད་ལུང་བསྟན་གནས་འདི་རྟ་མགོ་རོང་ཟེར། རྟ་མགོ་རོང་ཟེར་མི་འདི་ཨ་ནི་ཕར་མོན་ཡུལ་ནམ་མཁའ་རྫོང་དང་ཨ་ནི་འདི་ཚུ་ནང་ཨིན་ནུག་ནི་མས། ད་ཨ་ནཱ་ལུ་ང་བལྟ་བ་ཅིན་ཏེ་རྫུ་འཕྲུལ་གྱིས་བྱོན་ནི་བྱོན་བྱོནམ་འོང་མས། ཨིན་རུང་ཏེ་ད་དེ་ཚུ་ལུ་རྫུ་འཕྲུལ་གྱི་བཀོད་པ་སྦེ་འབད་ནི་འདི་གིས་ཏེ་ད་ལྟོ་ནཱ་རྣམ་ཐར་ནང་མ་ཚུད་པར་ཏེ་རྣམ་ཐར་སོ་སོ་སོ་ནང་ལུ་ཏེ་སྟག་ཚང་ཁ་ལས་སྦེ་ཏེ་མོན་ཡུལ་ནམ་མཁའ་རྫོང་དང་ཏེ་གཏུམ་དྲག་ཚངས་སྲས་ཁྲི་པའི་གི་གནས་ཏེ་རྒྱ་གར་གྱི་དུར་ཁྲོད་རྔམ་པ་སྒྲ་སྒྲོགས་འདི་ཚུ་ནང་བྱོན་མི་གི་ལོ་རྒྱུས་འདུག། ཏེ་ག་དེ་སྦེ་ར་ཨིན་རུང་དེ་ལས་སྟག་ཚང་ལས་མར་སྦེ་སྟག་ཚང་སེང་གེ་བསམ་འགྲུབ་ཀྱི་རི་རྒྱུད་འདི་ཡར་ལས་མར་སྦེ་ཏེ་བདའ་སྟེ་འོངམ་ད་ལུ་དེ་ལས་ཏེ་ང་བཅས་ཀྱི་ཨ་ནི་ཡ་སྟག་ཚང་ལས་མར་སྦེ་ཨ་ནི་རི་བདའ་འོང་པ་ཅིན་ད་ཨ་ནི་སྤ་རོ་པའི་གི་ལུང་པའི་གི་གཞུང་ཤར་ཏེ་གི་སྦེ་སྨོ། ཚུར་ཁ་ཐུག་ལས་ཏེ་ད་སྤ་རོ་ད་ཕར་ཁ་ཐུག་ལས་དོལ་པོ་ཚུར་ཁ་ཐུག་ལས་རྣལ་འབྱོར་དང་དེ་ཚུ་སྦེ་ད་ཨ་ནི་ཕར་སྦུག་ལས་མར་ཏེ་ང་བཅས་ར་རི་འདི་ཨ་ནི་སྦེ་ཏེ་ཡར་ལས་མར་སྦུལ་ཅིག་ཨ་ནི་སྦེ་སྦུལ་མི་ཅིག་འགྱོ་འགྱོཝ་བཟུམ་སྦེ་ཡོདཔ་ཨིན་ཟེར་མས་པ། ད་ཨ་ནི་གི་མགུ་ཏོ་གུ་ལུ་ཨ་ནི་གི་ལྷ་པ་འདི་གུ་ལུ་ཏེ་ད་མཆོད་རྟེན་ས་དང་ཁ་གནོན་གྱི་མཆོད་རྟེན་ཅིག་བཞེངས་ཚུགས་པ་ཅིན་དེ་ལས་མ་འོངས་པ་ནང་ལུ་ང་བཅས་ར་སྤ་རོ་ལུངམ་འདི་ནང་ལུ་ཏེ་ཀླུ་ས་བདག་གི་གནོད་པ་འདི་ཚུ་རྒྱུན་ཆད་ནི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་མཆོད་རྟེན་བཞེངས་ནི་གི་ཆེད་དུ་ལུ་དེ་ལས་ཏེ་དེ་ནང་ལུ་མཆོད་རྟེན་བཞེངས་ནི་གི་ཕྱག་བཞེས་འདི་ཚུ་བཀྲམ་ས་འདི་ལུ་མཛད་སྦེ། དེ་ལས་ད་གྲུབ་ཐོབ་རིན་པོ་ཆེ་གིས་གསུངས་མི་ཟེར་མས། ད་ང་གིས་ཨ་ནཱ་མཆོད་རྟེན་ཅིག་རྐྱབ་ནི་ཨིན། ཨ་ནི་མཆོད་རྟེན་འདི་རྐྱབ་ཚར་ཞིནམ་ལས་དེ་ལས་ཏེ་ད་གནམ་མེད་ས་མེད་ཀྱི་བྱིན་རླབས་གཞན་དང་མ་འདྲཝ་ཏེ་ཁྱེད་ར་ནཱ་སྤ་རོ་ལུངམ་ནང་ལུ་ཡོད་པའི་གི་ཀླུ་ས་བདག་འདི་ཚུ་ཡང་རྒྱུན་ཆད། འོ་དོན་ཀླུ་ཡི་གི་གནོད་པ་ཤིན་ཏུ་ཉུང་། ད་ལྟོ་དེའི་སྐབས་ལུ་སྤ་རོ་ལུ་གནམ་མེད་ས་མེད་ཨ་ནི་མི་མཛེསཔ་སྡེ་ཚན་སྡེ་ཚན་སྦེ་ཏེ་གཡུས་སྒོ་སྦེ་ཨ་ནི་སྦེ་ཡོད་དོ་མས། ད་ཨ་ནི་འདི་ཚུ་ཡང་རྒྱུན་ཆད་འོང་ཟེར། ད་མཆོད་རྟེན་འདི་ཏེ་ནཱ་ང་བཅས་ཀྱི་ལྷོ་ལུངམ་ནང་རྐྱངམ་ཅིག་མེན། མར་རྒྱ་གར་ཚུན་ཚོད་ཀྱི་ནང་འཁོད་ལུ་ཏེ་བྱིན་རླབས་འཇུག་སྟེ་གི་སྦེ་ཏེ་མ་འོངས་པ་ནང་ལུ་རྒྱ་གར་ཀརྨ་ཏ་ཟེར་མི་ནང་ལས་ཏེ་ད་མཆོད་རྟེན་འདི་ལུ་འབུལ་བ། དེ་ལས་ནཱ་མཆོད་རྟེན་འདི་ལས་བརྟེན་ཏེ་གི་སྦེ་ངེ་གི་སློབ་མ་འདི་ཚུ་ཡང་ཏེ་རྒྱ་གར་ནང་ལུ་འགྲོ་དོན་རྒྱས་པའི་གི་རྟེན་འབྲེལ་ཡོད་ཡོད་ཟེར། ད་ཨ་ནི་སྦེ་གྲུབ་ཐོབ་རིན་པོ་ཆེ་གིས་ཨ་ནི་སྦེ་གསུངས་མི་གི་ལོ་རྒྱུས་མས་ལགས། ཏེ་ཨ་ནི་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་ཡར་ཟླུམ་བརྩེགས་ལྷ་ཁང་ལུ་ཏེ་ད་ཟླུམ་བརྩེགས་མཆོད་རྟེན་ཟེར་སླབ་མས་ཧེ་མ་འབད་བ་ཅིན། ཏེ་ཨ་ནཱ་ལུ་ཏེ་ད་ག་ཅི་ལོ་མཆོད་རྟེན་བརྩིགས་ནི་གི་ད་ཀླུ་ས་བདག་གི་ཁ་གནོན་གྱི་མཆོད་རྟེན་འདི་ཚུ་བརྩིགས་ནི་གི་ཏེ་ས་འདུལ་འདི་ཚུ་མཛད་བཞག་སྦེ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཏེ་ཡར་རྫོང་བྲག་ཁ་བྱོན་བྱོནམ་ཨིན་པས། ད་ཨ་ནི་རྫོང་བྲག་ཁ་འདི་ང་བཅས་ར་ད་དུས་རབས་ཧ་ལམ་13དེ་ཅིག་ལུ་འབད་ཕུང་བ་མི་ཤེས། གྲུབ་ཐོབ་མགོན་པོ་རྡོ་རྗེ་ཟེར་མི་འདི་གིས་ཏེ་གདན་ས་བཅགས་བཅགསཔ། ཏེ་གྲུབ་ཐོབ་མགོན་པོ་རྡོ་རྗེ་ཏེ་ཨ་མ་འུ་ཆུ་ཟེར་སླབ་དགོ་མི་འདི་ཏེ་ཨ་ནི་ཡར་ལས་མར་སྦེ་སྤ་རོ་ཡར་ལས་མར་སྦེ་བྱོནམ་ད་ཨ་ནི་འུ་ཆུ་གི་ཁ་ཐུག་ལས་དེ་ལས་ཏེ་ཨ་ནཱ་ལས་ཨམ་ཅིག་གིས་སྦེ་ཏེ་ལམ་སྟོན་འདི་གིས་སྦེ་ཏེ་འགྱོ་འགྱོཝ་འབད་ནི་འདི་གིས་འུ་ཆུ་ཟེར། ཏེ་དེ་ལས་ཡར་དགའ་བྲག་ནང་ལུ་བྱོནམ་ད་ལུ་དགའ་བྲག་ནང་ཟེར་སླབ་དགོ་མི་འདི་ཧེ་མ་ཏེ་ཨམ་ཅིག་གི་ཨ་ལུ་བློན་པོ་ཅིག་ཡོདཔ་ཨིན་ཟེར་མས་པ། ཁ་སླབ་ནི་མེད་མི་ཅིག། ད་ཨ་ནི་གྲུབ་ཐོབ་དེ་ཚེ་ཨ་བི་གི་གཡུས་ཚན་ནང་བྱོནམ་ཅིག་ཏེ་ཨ་ལུ་འདི་ཏེ་ཁ་ཐོན་སོང་མི་ཟེར་མས། བླམ་བྱོན་ཏེ་ཟེར། ད་ཨ་ནི་གིས་ད་ཨམ་འདི་དགའ་ར་འདི་གིས་ཏེ་ད་ཨིན་གྲུབ་ཐོབ་བྱོན་མི་གི་བྱིན་རླབས་ཀྱིས་ཏེ་ངེ་གི་ཏེ་ཨ་ལུ་འདི་ཁ་ཐོན་སོ་ཡི་ཟེར་སླབ་སྟེ་གིས་དགའ་བྲག་ནང་ཟེར། ནཱ་ལས་སྦེ་ཡར་གྲུབ་ཐོབ་མགོན་པོ་རྡོ་རྗེ་གིས་ཏེ་ཡར་ད་ལྟོ་ཡར་རྫོང་བྲག་གི་གནས་འདི་ནང་ལུ་ཏེ་ཞབས་ཀྱིས་བཅགས། ད་ཨ་ནཱ་ལས་ཏེ་ད་ གཏེར་བཞེས་པའི་གི་སྐབས་ལུ་ཏེ་སངས་རྒྱས་འོད་སྲུང་གི་རིང་བསྲེལ་ཏེ་ད་ང་བཅས་ར་བྱ་ཁྱུང་གི་སྒོ་ང་བཟུམ་གསུམ་ཏེ་གྲུབ་ཐོབ་མགོན་པོ་རྡོ་རྗེ་གིས་གཏེར་ལས་བཞེས་སྦེ་སྦེ་དེ་ལས་སྦེ་ཏེ་ཡར་ལས་མར་སྦེ་བྱོནམ་ད་ལུ་ད་ཨ་ནི་ལ་ལུ་ཅིག་གིས་གཉིས་ཟེར་སླབ་མས། ལ་ལུ་ཅིག་གིས་གསུམ་ཟེར་སླབ་མས། ཏེ་ག་དེ་སྦེ་ར་ཨིན་རུང་མ་པ་སངས་རྒྱས་འོད་སྲུང་གི་རིང་བསྲེལ་ཨ་ནི་སྦེ་བཞེས་སྦེ་ཏེ་ཕད་ཅུང་ནང་བཙུགས་སྦེ་བསྣམས་བྱོན། ཏེ་མར་མི་ལ་མར་བོང་འདི་ལུ་ཏེ་ཁོ་བོང་འདི་ཟེརཝ་མས་མ་པ། ཏེ་ཨ་ནཱ་ལུ་མི་ལ་ལུ་ཅིག་ཏེ་ལཱ་འབད་སྡོདཔ་ད་ཏེ་གྲུབ་ཐོབ་ཀྱིས་ཏེ་ཨ་ནི་ཕད་ཅུང་འདི་མར་ཞིང་གི་ཧང་གུ་བཀལ་བཞགཔ་ད་ཏེ་ཕད་ཅུང་སྤར་ས་མཐོང་མཐོངམ་མས། ཏེ་ཕད་ཅུང་སྤར་ས་མཐོངམ་ད་ལུ་ཏེ་ཝའི་ག་ཅི་འདུག་ཟེར་ཕད་ཅུང་ཁ་བཤུབ་བལྟཝ་ཅིག་ད་ཨ་ནཱ་ལས་སངས་རྒྱས་འོད་སྲུང་གི་རིང་བསྲེལ་གཉིས་འཕུར་ཡར་སོང་མས་ཟེར། ཏེ་གཅིགཔོ་འདི་ཚང་སྟེ་ཕད་ཅུང་ཁ་བསྡམས་སྦེ་འབདཝ་ད་ལུ་ཏེ་ཨ་ནཱ་ལས་ཏེ་དེ་ནང་གི་མི་འདི་ཚུ་གིས་ང་བཅས་གཡུས་ཁ་གི་གཏེར་ཨིན་མས། ང་བཅས་ར་ལུ་བང་ཟེར་ཏེ་སླབ་ནི་འདི་གིས་གཡུས་ཀྱི་མིང་ལུ་བང་སྡེ་ཟེར། ཏེ་གྲུབ་ཐོབ་མགོན་པོ་རྡོ་རྗེ་གིས་ཨ་ཏེ་དེ་འབད་བ་ཅིན་བཏུབ། སྦྱིན་བདག་ཁྱེད་ར་གིས་འབད་བ་ཅིན་ཏེ་རིང་བསྲེལ་འདི་ནཱ་བཞག་ནི་ར་མས་ཟེར། ད་ཨ་ནཱ་ལས་སྦེ་གྲུབ་ཐོབ་མགོན་པོ་རྡོ་རྗེ་གིས་ད་ཁོ་རའི་གི་གདུལ་བྱ་འདི་ཏེ་དེ་ནང་ལུ་བབ་བབ་ཨིནམ་གཟིགས་ཏེ་གིས་སྦེ་ཏེ་ཕར་ལས་ཡར་སྦེ་ཏེ་ད་ཡར་ད་རུང་རྫོང་བྲག་ལུ་བྱོན། ད་ཨ་ནི་སངས་རྒྱས་འོད་སྲུང་གི་རིང་བསྲེལ་འདི་ཏེ་ཡེ་ཤེས་སེམས་དཔའ་སྦེ་བཙུགས། ཏེ་ཕྱི་ལས་མཆོད་རྟེན་བཞེངས་སྦེ་སྦེ་མཆོད་རྟེན་དཀར་མོ་རྒྱུ་ཤེས་ཟེར། ད་རེས་ནངས་པ་དུས་བཟང་གི་སྐབས་ལུ་མཆོད་རྟེན་སྤར་ནི་ཡོད་ཟེར་མས། ཨ་ནི་ནང་ཁོངས་ནང་གི་ཏེ་རིང་བསྲེལ་འདི་སྤརཝ་ཨིན་ཟེར་མས་པ། ད་ཨ་ནཱ་ལུ་ཏེ་གྲུབ་ཐོབ་ཐང་སྟོང་རྒྱལ་པོ་ཏེ་གྲུབ་ཐོབ་མགོན་པོ་རྡོ་རྗེ་གི་གདན་ས་ཏེ་ཨ་ནཱ་ལུ་བྱོན། ད་ཨ་ནི་གྲུབ་ཐོབ་མགོན་པོ་རྡོ་རྗེ་གི་བརྒྱུད་པ་ལས་སྦེ་ཏེ་ཆད་མི་འདི་ལུ་ཏེ་ང་བཅས་ར་རྫོང་བྲག་ཆོས་རྗེ་ཨིན་ཟེར་ད་ཨ་ནི་སྦེ་བྱུང་བྱུངམ་ཨིན་པས། ད་ཨ་ནཱ་ལས་སྦེ་ཏེ་རྫོང་བྲག་ལུ་བྱོན། ཡར་མཆོད་རྟེན་དཀར་མོ་རྒྱུ་ཤེས་ལུ་དེ་ལས་ཏེ་རབ་གནས་འདི་ཚུ་ཕུལ། དེ་ལས་ཨ་ནི་སྦེ་འབད་བའི་སྐབས་ལུ་དེ་ལས་རྫོང་བྲག་ལུ་ཏེ་ད་ང་བཅས་ར་ཆོས་སྐྱོང་ཡེ་ཤེས་ཀྱི་མགོན་པོ་ཕྱག་བཞི་པ་གི་ཞལ་གཟིགས་ལུང་བསྟན་ཐོབ། ལྷག་པར་དུ་ད་ཁྱོད་ཀྱི་ཕྲིན་ལས་ག་ཅི་ར་སྒྲུབ་དགོ་རུང་ཏེ་ང་གིས་གྲོགས་དང་ཕྲིན་ལས་མཛད་འོང་ཟེར་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་དེ་སྦེ་ཞུ་བའི་ལོ་རྒྱུས་མས། ད་ཨ་ནི་སྦེ་འབད་འབད་འབད་ཏེ་ནཱ་ལས་སྦེ་དེ་ལས་ཕར་ཏེ་ད་ཕུག་རྡོ་དགོན་པ་ཏེ་ཕུག་རྡོ་དགོན་པ་བྱོན་བྱོནམ་ཨིན་པས། ཏེ་ཕུག་རྡོ་དགོན་པ་བྱོན་དགོ་མི་འདི་ཏེ་ད་ལས་ཨ་ནི་གི་རྫོང་བྲག་གི་ཨ་ནི་གི་ནཱ་ལས་སྦེ་གཟིགསཔ་ད་ལུ་ཏེ་རྫོང་བྲག་གི་ནཱ་ལས་ཕར་སྦེ་གཟིགསཔ་ད་ཨ་ནི་ཕུག་རྡོ་དགོན་པ་དང་གདོང་ཁར་སྦེ་སྡོདཔ། ཏེ་ཨ་ནི་ཕུག་རྡོ་དགོན་པ་གི་རི་འདི་ཏེ་སྦུག་ལུ་སངས་རྒྱས་ཏེ་ད་སྣང་བ་མཐའ་ཡས། གཡས་ལས་ཇོ་བོ་སྤྱན་རས་གཟིགས། གཡོན་ལས་གུ་རུ་རིན་པོ་ཆེ་སྦེ། ཏེ་ཨ་ནི་འཇའ་ཚོན་སྣ་ལྔ་གི་གུར་ཕུབ། ཏེ་སྤྲིན་དཀར་པོ་ལྡིང་སྟེ་གིས་སྦེ་ཨ་ནི་སྦེ་གཟིགསཔ་ད་ལུ་ཏེ་རི་བོ་པོ་ཏ་ལ་དང་ཁྱད་པར་མེད་པར་སྦེ་གཟིགས་ཏེ་གིས་སྦེ་ཏེ་ལཱ་ཁག་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་ཕར་ཕུག་རྡོ་དགོན་པ་ལུ། ཕུག་རྡོ་དགོན་པ་ཟེར་མི་འདི་ཕུར་རྡོ་དགོན་པ་ཟེར་སླབ་ཨིན། ཚུར་གདོང་དཀར་ལ་ཡི་གི་ཚུར་ཁ་ཐུག་ཡོདཔ་ཏེ་སྨོ་ཤིག། གདོང་དཀར་ལ་ཡི་གི་ཚུར་ཁ་ཐུག་ལུ་ཡོད། ཏེ་ཨ་ནཱ་ལུ་ཏེ་བྱོན། དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་དེ་ནང་ལུ་གདན་ས་བཅག་དགོ་མི་གི་འདི་ངོ་མ་འདི་ཏེ་ད་གྲུབ་ཐོབ་རིན་པོ་ཆེ་གིས་ཁོ་རའི་གི་གཟིགས་སྣང་ལུ་ད་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ཏེ་རི་བོ་པོ་ཏ་ལ་དང་ཁྱད་པར་མེད་པར་སྦེ་གཟིགས་གཟིགསཔ་ཨིན་པས། ད་ཨ་ནི་ལས་བརྟེན་ཏེ་གིས་ང་བཅས་ར་ཏེ་རི་བོ་པོ་ཏ་ལ་ཏེ་ད་ངོ་མ་འདི་ཏེ་མ་པ་མར་རྒྱ་གར་ལྷོ་ཕྱོགས་ལུ་སྦེ་བརྩིཝ་མས་སྨོ། པོ་ཏ་ལ་ཡི་གནས་མཆོག་ནས། ལྟ་བའི་ལྗང་ཁུ་ལས་འཁྲུངས་ཤིང་ཟེར་དོ། རྗེ་བཙུན་སྒྲོལ་མའི་གི་གནས་དེ་ཏེ་མར་རྒྱ་གར་ལྷོ་ཕྱོགས་རི་བོ་པོ་ཏ་ལ་འདི་རི་བོ་པོ་ཏ་ལ་ཡི་གི་རྩེ་མོ་ལུ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས། རྩ་བ་ལུ་སེང་ལྡེང་གི་ནགས་ཟེར་ཨ་ནི་སྦེ་ཏེ་ང་བཅས་ར་ཤིང་སེང་ལྡེང་གི་ནགས་ཚལ་ནང་ལུ་ཏེ་རྗེ་བཙུན་འཕགས་མ་སྒྲོལ་མའི་གི་གནས་སྦེ་ཡོད་ནི་འདི་གིས་ཏེ་ད་རྗེ་བཙུན་སྒྲོལ་མ་ཏེ་གདན་འདྲེན་ཞུ་བའི་སྐབས་སུ་ལས་ཏེ་སེང་ལྡེང་ནགས་ཀྱི་སྒྲོལ་མ་ཟེར་སླབ་དགོ་མི་འདི་ཏེ་ད་ཨ་ནི་བཞུགས་ས་འདི་མར་རྒྱ་གར་ལྷོ་ཕྱོགས་ལུ་ཏེ་ད་རི་བོ་པོ་ཏ་ལ་ཡི་གི་གཤམ་ལུ་ཏེ་སེང་ལྡེང་གི་ནགས་ནང་ལུ་མོ་གི་གནས་ཞིང་ཁམས་ཨ་ནཱ་འབད་ནི་འདི་གིས་ཏེ་སེང་ལྡེང་གི་ནགས་སེང་ལྡེང་ནགས་ཀྱི་སྒྲོལ་མ་ཟེར། ཏེ་དེ་སྦེ་ཞུཝ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་འདི་རྒྱ་གར་ལྷོ་ཕྱོགས་ཀྱི་རི་བོ་པོ་ཏ་ལ་འདི་ཚུ་ཏེ་ང་བཅས་ཀྱིས་དེ་སྦེ་མཇལ་བར་འགྱོ་མི་ཚུགས་པས། འགྱོ་ཚུགས་རུང་ཏེ་ད་རེས་ནངས་པ་ཏེ་གནས་འདི་ཚུ་ག་ཡི་བྱིན་རླབས་ཉམས་མུ་སྟེགས་ངན་པ་འདི་ཚུ་གིས་ཆ་མཉམ་འཇིག་པའི་སྒོ་ལས་ཏེ་རི་བོ་པོ་ཏ་ལ་འདི་ལས་མ་དག་པ་གིས་འབད་བ་ཅིན་གནམ་མེད་ས་མེད་ཅིག་སོ་སོ་ཅིག་ག་ནི་ཡང་མི་མཐོང་ཟེར་མས་པ། ཏེ་དེ་ནང་ལུ་ཏེ་ང་བཅས་ར་ས་རྡོ་རི་བྲག་གི་དེམ་ཅིག་འབད་འབད་ཏེ་ཨ་ནེམ་ཅིག་མ་གཏོགས་ཅིག་གནམ་མེད་ས་མེད་ཀྱི་ཁྱད་དུ་འཕགས་པ་ཅིག་ག་ནི་ཡང་ཡོད་པའི་ལོ་རྒྱུས་མེན་པས། གང་ཟག་ལས་དག་པ་འདི་ཚུ་གིས་མཇལཝ་ད་རྐྱངམ་ཅིག་དེ་ལས་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་སྦེ་ཏེ་དེ་སྦེ་མཇལ་བའི་ལོ་རྒྱུས་མས། ཏེ་དེ་དང་ཅོག་ར་འཐདཔ་སྦེ་ར་ང་བཅས་ར་ད་ལྟོ་ནཱ་འབྲུག་རྒྱལ་ཁབ་ནང་ལུ་ཏེ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་གིས་ཏེ་ད་གཟིགས་སྣང་ནང་ལུ་གཟིགས་དོ་བཟུམ་སྦེ་ར་ཏེ་གདོང་དཀར་ལ་ཡི་གི་ཚུར་ཁ་ཐུག་ཡོད་པའི་གི་ཏེ་ཕུག་རྡོ་དགོན་པ་དེ་ཏེ་དེ་ཧེ་མ་གདོང་དཀར་ལ་གདན་ས་མ་བཅག་པ་ལས་ཨིན། གདོང་དཀར་ལ་གདན་ས་བཅག་པའི་སྒོ་ལས་ཏེ་ཧ་ལམ་དུས་རབས་16པ་དེ་ཅིག་འགྱོཝ་མས་སྨོ། ཏེ་དོན་ཚེ་རྡོ་རྗེ་གིས་ད་ཨ་ནི་གི་ཧེ་མ་ལས་ཚུར་ཕུར་རྡོ་དགོན་པ་འདི་གདན་ས་བཅག་སྟེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གིས་ཨ་ནཱ་ལུ་གདན་ས་བཅག། ཨ་ནཱ་ལུ་ཁོ་རའི་གི་སྐུ་གཟུགས་ཀྱི་ཚད་ཀྱི་རྡོ་མཆོད་རྟེན་ཤོག་དྲིལ་བཏགས་བཏགསཔ་གྲུབ་ཐོབ་རིན་པོ་ཆེ་མཆོག་ཁོ་རའི་གི་སྐུ་འདྲ་ད་ཨ་ནི་གི་གནས་འདི་ཚུ་ཐེངས་པོ་ཅིག་མཇལ་ད་རུང་ར་ང་བཅས་ར་ཏེ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་རི་བོ་པོ་ཏ་ལ་དང་ཁྱད་པར་མིན་འདུག་ཟེར། དེ་ནང་ལུ་ཏེ་གནས་འབྲེལ་འབད་གནས་མཇལ་འབད་གནས་ཀྱི་འབྲེལ་བ་བཞག་ཕྱག་མཆོད་ཕུལ་སྨོན་ལམ་བཏབ་པ་ཅིན་ཏེ་ཚེ་ཕྱི་མ་ང་བཅས་ར་ཏེ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ཞིང་ཁམས་རི་བོ་པོ་ཏ་ལ་ལུ་སྐྱེ་ནི་གི་ཏེ་ད་ཨ་ནི་འདི་ཚུ་གི་ད་ཁེ་ཕན་ལུ་གཟིགས་ཏེ་ཏེ་གྲུབ་ཐོབ་རིན་པོ་ཆེ་གིས་ལཱ་ཁག་སྦེ་ཡར་རིའི་མཇུག་ཏོ་ལུ་བཞེངས་ཆོག་ཡང་མེད། ཏེ་ཆོག་ཡང་གྲུབ་ཐོབ་རིན་པོ་ཆེ་གིས་ཨ་ནཱ་ལུ་ཏེ་སྐྱིད་ཆུ་ཅིག་ཏེ་ད་ཨ་ནི་སྦེ་ཧེ་མ་བྱིན་གྱིས་བརླབས། ཀླུ་ས་བདག་ལུ་བསྔོ་བ་མཛད་དེ་གི་སྐྱིད་ཆུ་ཅིག་ཐོན། ཏེ་ཡུལ་གྱི་ལས་ཨ་ནི་ཀླུ་ ཨ་ནི་འདི་ཚུ་ལུ་ཁྲེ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 ་ར་ཨ་ནི་ཉམས་གསོ་འབད་དགོ་པས། ད་ཨ་ནི་བཟུམ་འབད་མི་མེད་པས་སྦེ་ཏེ་ད་ཡུདཔ་ཅིག་ལས་སྐྱིད་ཆུ་འདི་སྐམ་སྦེ་སྦེ་ད་ཨ་ནི་སྦེ་འགྱོ་སྟེ་གི་སྦེ་ཏེ་ཆུ་འདི་ཚུར་རྐྱངམ་ཅིག་གིས་མིན་འདུག། ཕར་གདོང་ཁ་ལ་ལུ་ཡང་གནམ་མེད་ས་མེད་དཀའ་ངལ་ཡོད། ག་དེ་སྦེ་ཨིན་རུང་ཏེ་རི་བོ་པོ་ཏ་ལ་འདི་ཨིན་པས་ཟེར་ཞུ་ནི། ཏེ་ཕུར་རྡོ་དགོན་པ་འདི་ཕུར་རྡོ་དགོན་པ་ཟེར་སླབ་ཨིན། ཏེ་ཨ་ནི་ཕུར་རྡོ་དགོན་པ་འདི་ཏེ་ད་རེས་ནངས་པ་འབད་བ་ཅིན་རུང་ཏེ་ང་བཅས་ར་གི་ཏེ་དྲག་ཤོས་བསྟན་སྲུང་ལག་པས་ཏེ་ད་དྲག་ཤོས་མཛོད་དཔོན་དབང་ཕྱུག་ཟེར་ཞུ་ཡི། ཏེ་ཡོངས་གྲགས་ཀྱི་ཏེ་ཁོ་གིས་ཏེ་རུང་ཨིན་ན་ལུ་ཞབས་ཏོག་ཞུ་སྟེ་གི་སྦེ་ཏེ་ཕྱི་གི་གཙུག་ལག་ཁང་འདི་ཚུ་ཡང་ཧེ་མ་ག་ཡང་ཉམས་ཆག་ཤོར། ད་ཨ་ནི་སྦེ་འབད་དེ་གི་སྦེ་ཨིན། དེ་འབད་ས་ཅིག་རུང་ཏེ་ད་ཕྱི་ལས་ཀྱི་གཙུག་ལག་ཁང་འདི་ཚུ་ཡང་ཏེ་རུང་དྲག་ཤོས་མཛོད་དཔོན་དབང་ཕྱུག་གི་ཁ་ཐུག་ལས་མ་བཏུབ་བཏུབ་སྦེ་བཅོ། ཏེ་ད་རྩིགཔ་བཞི་སྐོར་སྦེ་རྐྱབ་སྒྲིང་སྒྲི་སྦེ་བཟོ། ད་ནང་འཁོད་ནང་ཡང་ཏེ་དྲག་ཤོས་མཛོད་དཔོན་ཁོ་ར་གིས་སྦྱིན་བདག་འབད། ཏེ་ཁོ་གིས་ཏེ་ད་སྦྱིན་བདག་འབད་དེ་གི་སྦེ་ཏེ་ད་ང་བཅས་ར་རྗེ་བཙུན་པའི་སློབ་དཔོན་སངས་རྒྱས་ཟེར་ཏེ་ད་ལྟོ་འབྲུག་རྒྱལ་ཁབ་ནང་གི་ཏེ་ད་སྐུ་སྦོམ་མང་ཆེ་བ་སློབ་དཔོན་སངས་རྒྱས་ཀྱི་ཕྱག་བཟོ་ཨིན་སྨོ་ཤིག་ལགས། ད་ཨ་ནི་སྦེ་སྦེ་ད་ཁོ་ལུ་ཏེ་ད་ཁྱོད་ཀྱིས་ག་དེ་སྦེ་ཨིན་རུང་ཡར་གྱི་འདི་བཅོ་བྱིན་གནང་ཟེར། ཏེ་རུང་ནང་འཁོད་ནང་ལས་ད་ཨ་ནི་ང་བཅས་ར་ཕར་ཆ་མཉམ་ར་ཨ་ནི་བྲག་རི་བཟུམ་སྦེ་ཨ་ནི་གློ་འབུར་སྦེ་བྱང་ཁོག་ལས་ཚུར་སྦེ་བཟོ། ཏེ་ད་ད་རེས་ནངས་པ་ཏེ་རུང་སློབ་དཔོན་སངས་རྒྱས་པོ་ཕི་ནང་ལུ་ཕྱག་ལཱ་མཛད་པའི་སྒང་ར་འདུག་ལགས། ད་ཨ་ནཱ་ལུ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་བྱིན་རླབས་ཅན་དེ་བཟུམ་སྦེ་ཏེ་འཇོན་བཟོ་ཕུག་རྒྱལ་གྱིས་བཞེངས་བཞེངས་མི་གི་ཨོ་རྒྱན་གུ་རུ་རིན་པོ་ཆེ་བྱིན་རླབས་ཅན། དེ་བཟུམ་སྦེ་11ཞལ་གྱི་རྟེན། ཏེ་ད་དེ་དང་ཅོག་ར་འཐདཔ་སྦེ་ཏེ་ཕུར་རྡོ་དགོན་པ་གི་ཕར་ལྷ་ཁང་གི་ཕྱི་ཁ་ལུ་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་སྐུ་གཟུགས་ཀྱི་ཚད་ཨིན་ཟེར་ནི་རྡོ་རིངམ་ཅིག་ཡོད། དེ་དང་ཅོག་ར་འཐདཔ་སྦེ་མཆོད་རྟེན་ཤོབ་ཐིག་ཅནམ་ཅིག་ཡོད། གྲུབ་ཐོབ་རིན་པོ་ཆེ་ཨ་ནཱ་ལས་བོད་ལུ་འཕུར་ལུ་བྱོནམ་ད་འཕུར་ཏེ་བྱོནམ་ད་ལུ་ཏེ་མཆོད་རྟེན་འདི་གིས་ང་ཡང་འཕུར་ནི་ཨིན་ཟེར། ཏེ་ད་འཕུར་ནི་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་ཁྱོད་ནཱ་ཨིན་ཚང་མ་སྦེ་ནཱ་ལུ་སྡོད། ཁྱོད་ཡར་ལུ་འགྱོ་མི་དགོ་ཟེར་སླབ་སྟེ་གི་སྦེ་མཆོད་རྟེན་འདི་ཏེ་བཞག་བཞགཔ་ཨིན་ཟེར། དེ་བཟུམ་སྦེ་ཕར་ཏེ་ཚལ་མ་ནང་ལུ་ཧེ་མ་འབད་བ་ཅིན་གྲུབ་ཐོབ་རིན་པོ་ཆེ་ཨ་ནཱ་རྡོའི་གུ་ལས་ཏེ་ཡར་བོད་ལུ་བལྟ་སྟེ་འཕུར་བྱོན་བྱོནམ་ཨིན་ཟེར། ད་མ་པ་བོད་ལུ་འཕུར་བྱོན་མི་གི་ལོ་རྒྱུས་སྦེ་མེན་པར་གྲུབ་ཐོབ་རིན་པོ་ཆེ་ག་ཏེ་གུ་ཏེ་ཨ་ནཱ་ལས་འཕུར་འཕུར་བྱོན་དོ་མས་པ། ད་ཨ་ནི་འབདཝ་ད་ལུ་རྡོའི་གུ་ལུ་ཞབས་རྗེས་འདུག་པ། ཏེ་ཞབས་རྗེས་འདི་ཏེ་ཚུར་ལྷ་ཁང་གི་གདོང་ཁ་ལས་ཐག་རིང་སུ་ཅིག་སྦེ་ཕར་ཚལ་མ་ནང་སྦེ་ཏེ་མི་འདི་ཚུ་གིས་སྤོ་འབག་སོང་ནུག། ད་རེས་ནངས་པ་ཏེ་ཞབས་རྗེས་འདི་མཇལ་ནི་མིན་ནུག། ཏེ་ནཱ་ཨིན་ཟེར་ཚུ་ར་མཇལ་ནི་ཡོད་པའི་གི་ལོ་རྒྱུས་མས། ད་ཨ་ནི་ཕུར་རྡོ་དགོན་པ་འདི་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་གདན་ས་བཏབ་པའི་གི་ནང་ལས་ཏེ་ད་གཅིག་ཡར་ཟླུམ་བརྩེགས་ལྷ་ཁང་ཏེ་གཅིག་འདི་ཨ་ནི་ཕུར་རྡོ་དགོན་པ་འདི་ཨིན། ད་དེ་ལས་ཕུར་རྡོ་དགོན་པ་ལས་མར་སྦེ་གཟིགསཔ་ད་ལུ་ཏེ་ད་ཚར་གཅིག་འབདཝ་ད་ཏེ་ད་མར་ད་ལྟོ་རྟ་མཆོག་ལྷ་ཁང་ཏེ་ཡོད་ས་གི་ཨ་ནཱ་ལུ་ཏེ་ཡར་སྟེང་གནམ་གྲུ་གསུམ་འོག་ས་གྲུ་གསུམ་སྦེ་ཏེ་ཨ་ཙི་ཅིག་ས་ཚུགས་དྲགས་ཀླུ་ས་དང་གདུག་པ་ཅན་གྱི་ཏེ་ད་ས་ཡི་གི་ནེམ་བཟུམ་ཅིག་སྦེ་ཏེ་གཟིགས་འབདཝ་ད་ལུ་ཏེ་ཚར་གཅིག་གྲུབ་ཐོབ་རིན་པོ་ཆེ་ཡར་ལས་མར་གཟིགསཔ་ད་ལུ་ད་ལྟོ་མར་ལྷ་ཁང་རྐྱབ་ས་གི་ཏེ་མར་མཇུག་ཁ་ཐུག་ལུ་མཆོད་རྟེན་ཅིག་ཡོད། ཨ་ནི་གི་ཐད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ད་ནུབ་ཕྱོགས་སྲིན་མོའི་གི་ཡུལ་ལུ་ཚུར་བྱོན་བྱོནམ་ཨིན་ཟེར་རྟ་མཆོག་བ་ལ་ཧའི་གུ་ཆིབས་ཏེ་གི་སྦེ་ཏེ་ཨ་ནཱ་ལུ་ཆགས། ཏེ་ཨ་ནཱ་ལུ་ཆགས་ཞིནམ་ད་ཁྱོད་ཀྱིས་ཏེ་ཨ་ནཱ་ལུ་ཏེ་ད་མ་འོངས་པ་ནང་ལུ་ཏེ་ང་བཅས་ཡར་སྤ་རོ་ལུངམ་འདི་གི་ད་མདོ་སྲུང་བཟུམ་ཅིག་སྦེ་སྤ་རོ་གི་ལུངམ་འདི་ཏེ་ཆ་མཉམ་ར་ཨོ་རྒྱན་གུ་རུ་རིན་པོ་ཆེ་གིས་འབད་ནི་ཨིན། དེ་ལས་བརྟེན་ཏེ་གི་སྦེ་ཏེ་སྤ་རོ་ལུངམ་འདི་གི་མདོ་སྲུང་བཟུམ་ཅིག་སྦེ་ད་ཨ་ནི་ས་འདི་ཏེ་ས་གནས་ཁ་གནམ་ཚུགས་དྲགས་སྟེང་གནམ་གྲུ་གསུམ་འོག་ས་གྲུ་གསུམ་ཏེ་ད་ཨ་ནི་སྦེ་ཏེ་ཁྲོ་རྒྱལ་རྟ་མཆོག་རོལ་པའི་གི་དཀྱིལ་འཁོར་རང་བྱོན་ཨིན། དེ་འབད་ནི་འདི་གིས་ད་ཨ་ནཱ་ལུ་ཁྱོད་ཀྱིས་ས་ཡི་མི་ཚ་ཏེ་གཙུག་ལག་ཁང་ཅིག་བཞེངས་དགོ་ཟེར། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་གནངམ་ད་ལྟོ་སྦེ་ཏེ་གྲུབ་ཐོབ་རིན་པོ་ཆེ་ཡར་ཕུར་རྡོ་དགོན་པ་ལས་མར་སྦེ་མར་བྱོན། ད་ཨ་ནི་ད་ལྟོ་ཡར་མར་རྟ་མཆོག་གི་ཏེ་ད་ལྷ་ཁང་བཞེངས་ས་གི་ཡར་ལྟག་ལུ་ཏེ་ཨ་ནི་རྡོ་ཕུག་ཧ་ལམ་གྲུ་གསུམ་བཟུམ་ཚར་ཅིག་ཡོད་པ། ད་ཨ་ནི་གི་སྟེང་ལུ་ཏེ་ད་ཞག་གསུམ་ཟེར་མི་འདི་ཏེ་ད་ཟད་པ་ས་ཡི་གི་ཏིང་ངེ་འཛིན་ལུ་མཉམ་པར་བཞག། དེ་ནང་ལུ་ཡོད་པའི་གི་ཀླུ་ས་དང་གདུག་པ་ཅན་ཆ་མཉམ་ར་དམ་ལུ་བཏགས། ཏེ་དེ་ལས་སྐུ་གསུང་ཐུགས་ཀྱི་རྟེན་བཞེངས་ནི་སྦེ་དེ་ནང་ལུ་གཙུག་ལག་ཁང་བཞེངས་ནི་སྦེ་ཏེ་ས་འདི་རྟེན་འབྲེལ་འདི་ཚུ་མཛད། ཏེ་ཨ་ནི་སྦེ་མཛད་མཛད་པའི་ལོ་རྒྱུས་མས། ད་ཨ་ནི་བཟུམ་སྦེ་ཏེ་དེ་ལས་སྦེ་ཏེ་ད་རྟ་མཆོག་གི་ལྷ་ཁང་བཞེངས་ནི་གི་ས་རྡུལ་འདི་ཚུ་ཡང་ཆ་མཉམ་དེ་སྦེ་ཏེ་ས་གཞི་འདི་ཚུ་བྱིན་གྱིས་བརླབས། གཙུག་ལག་ཁང་བཞེངས་ནི་འདི་ཚུ་ག་ཡི་འགོ་བཙུགས། ད་དེ་ལས་ཏེ་གྲུབ་ཐོབ་རིན་པོ་ཆེ་གིས་ཁྱེད་ཏེ་ད་ལྷོ་མོན་པ་ཁ་བཞི་པ་ཁ་བཞི་འདི་ཚུ་གི་ཏེ་དངོས་གྲུབ་བསྡུ་ཤེས་པ་གྱིས་ཟེར་དེ་ནང་ལུ་རྟེན་འབྲེལ་ལེགས་ཤོམ་ཡོད་ཟེར་གསུངས་སྦེ་སྦེ་ཏེ་ནཱ་ལས་ཕར་སྦེ་ཏེ་ད་བ་བྲག་དབང་གི་ཁ་ཐུག་ལུ་བྱོནམ་ད་ལུ་ཏེ་བྲག་དབང་གཏིང་ཆེན་ཁ་ཟེར། ཏེ་ད་རེས་ནངས་པ་འདི་ད་ཨ་ཙི་ཙི་ཆུ་ཡི་དཀའ་ངལ་ཐོན་ཏེ་གི་མི་མང་ཤོས་ཅིག་ཕར་ལས་སྤོ་སྟེ་ཡར་སོང་ནུག་པ། མ་པ་ཡུལ་གནམ་མེད་ས་མེད་དགའ་དྲགས་ཨིན་མས། ཨ་ནི་བྲག་དབང་གཏིང་ཆེན་ཁ་ལུ་ཏེ་བྱོནམ་ད་ལུ་ད་ཨ་ནཱ་ལུ་ཆུ་མེད་པ། དེ་ལས་ད་ཨ་ནཱ་གི་གཏིང་ཆེན་ཁ་གི་ཕྱུགཔོ་ཨོ་ལོ་ཟེར་མི་འདི་གིས་ད་མི་ཕྱུགཔོ་ཅིག་ཨིན་འདུག་མས། དེ་ལས་ཏེ་ང་བཅས་འབད་བ་ཅིན་གནམ་མེད་ས་མེད་ཀྱི་གོང་སྦོམ་ཏོག་ཏོ་སྦེ་གི་གཡུ། ཏེ་ད་དང་ཕུ་འབད་བ་ཅིན་ཀྲང་ཁ་ཁལ་17་17་རེ་ཡི་གི་གཡུ་ཟེར་མས་པ། ཏེ་ད་རེས་ནངས་པ་འབད་བ་ཅིན་ཧ་ལམ་ཏི་རུ་འབུམ་ཏེ་17་18་ཅིག་ཏེ་ད་ཐོབ་པའི་གི་ད་གཡུ་ཅིག་ཕུལ་ཏེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་ད་ང་བཅས་ཀྱི་གཡུས་འདི་ནང་ལུ་གནམ་མེད་ས་མེད་ཀྱི་ཆུ་དཀོན་དྲགས་ཡོད་པས་ཟེར། ཏེ་ད་ཆུ་ ཏེ་ལེ་ཤ་འོང་ནི་གི་ཏེ་འགྲོ་དོན་ཅིག་མཛད་གནང་ཟེར་རྟེན་འབྲེལ་ཅིག་ཞུ་གནང་ཟེར། དེ་ལས་ཨ་ནི་སྦེ་གསོལཝ་བཏབ་ད་ལུ་དེ་ལས་གྲུབ་ཐོབ་རིན་པོ་ཆེ་གིས་བཏུབ་བཏུབ་ཟེར། ཏེ་ཨ་ནི་སྦེ་རྡོ་ཕུག་སྦོམ་གསུམ་གྱི་ཨ་ནི་སྦེ་ཏེ་རྫིབ་བཙུགས། དེའི་ཁ་ལུ་ཁྲོ་སྦོམ་ཅིག་བཀལ། ཏེ་དེ་ནང་ལུ་ང་བཅས་ར་འབྲུ་སྣ་གི་རིགས་སྨན་སྣ་གི་རིགས་ཆ་མཉམ་ར་བླུགས་ཞིནམ་ལས་ཏེ་ད་ས་བདག་ཁྲུས་ཆུ་འདི་ཚུ་མཛད། ཀླུ་ས་བདག་ལུ་བསྔོ་བ་མཛད་པ་ལས་བརྟེན་ཏེ་གིས་སྦེ་དེ་ནང་ལུ་ད་ཆུ་ཨ་ནི་སྦེ་ཨོམ་ཆུ་སྦེ་འཁྱིལ་ཆུ་སྦེ་ཐོན་ཐོནམ་ཨིན་པས། ད་ཨ་ནི་སྦེ་ཐོན་ཏེ་གིས་སྦེ་ཏེ་ཁོང་ར་མི་འཐུང་སེམས་ཅན་གྱིས་འཐུང་མི་གི་ལྷག་ཧེ་མ་འབད་བ་ཅིན་ད་ཨ་ནི་ཏེ་ད་ཆུའི་ལྷག་འདི་མར་ཞིང་ནང་ལུ་ཡང་ཏེ་འགྱོ་ནི་ཡོདཔ་ཨིན་ཟེར། ཏེ་གྲུབ་ཐོབ་རིན་པོ་ཆེ་གིས་ཨ་ནི་སྦེ་བྱིན་རླབས་མཛད་སྦེ་དེ་ལས་སྦེ་ཏེ་ཧེ་མ་ཨ་ནི་སྦེ་ར་སྡོད་ནུག། ཏེ་ཡུདཔ་ཅིག་ལས་ད་རུང་ཏེ་བར་སྐབས་ཅིག་ལས་ཏེ་ང་བཅས་ར་ཨ་ནི་ཆུའི་འདི་ཚུ་ལུ་ཏེ་ལྟ་བུ་ན་བུ་ཨ་ནི་ཀླུ་ས་བདག་འདི་ཚུ་ལུ་ཏེ་ང་བཅས་ར་ཏེ་ད་ག་ཅི་གུ་ཅི་ཀླུ་མཆོད་དེ་བཟུམ་སྦེ་ས་བདག་ཁྲུས་ཆུ་འདི་ཚུ་བཏང་། དེ་བཟུམ་སྦེ་ཀླུ་ཡི་གི་ས་བཅུད་བུམ་གཏེར་འདི་ཚུ་བཙུགས་དགོ་དོ་འོང་ནི་མས་པ། ད་ཨ་ནི་འདི་ཚུ་མི་ནགཔ་འདི་ཚུ་གིས་ཡུདཔ་ཅིག་ལས་ག་ནི་ཡང་འབད་མ་ཤེས། ཏེ་ད་ཨ་ནི་སྦེ་འབད་འབད་འབད་ད་རུང་ཚར་གཅིག་ཆུ་སྐམ་ནི་གུ་ལྷོད་དེ་ཏེ་དེ་སྒང་ང་བཅས་ཨ་ལུ་ཅིག་སྦེ་སྡོད་པའི་ནམ་དུས་ཨིན་ཧེ་མ། ཏེ་མར་རྟ་མཆོག་ལུ་ང་བཅས་ཀྱི་ཇོ་ཇོ་ཏེ་མར་གྱི་ཆོས་རྗེ་སློབ་དཔོན་བསྟན་འཛིན་ཟེར་མི་ཅིག་ཡོད། ད་ཨ་ནི་ཁོ་ཕར་ཚར་གཅིག་ཞུ་སྟེ་གིས་སྦེ་ད་རུང་ཁོ་གིས་ཚར་གཅིག་ཏེ་ཉམས་བཅོས་འབད་ཨ་ནི་སྦེ་འབད་ད་རུང་ཆུ་ཚར་གཅིག་ཐོན་མི་གི་ལོ་རྒྱུས་ཡོད། ད་ར་འདི་ད་དེ་ལས་ཏེ་ཁོ་ཨ་ནི་དུས་དང་དུས་སུ་ལུ་ང་བཅས་ར་ད་ཨ་ནི་འབད་དགོ་དོ་མས་པ། ཏེ་ཆུ་འདི་ཡར་ལས་མར་དཀར་སྦེ་འོངམ་མེན་པར་མར་ལས་ཡར་སྐྱིད་ཆུ་འབད་ནི་འདི་གིས་ཏེ་དེ་ནང་ལུ་ཀླུ་ས་བདག་གིས་སྦེ་ཏེ་ཆུ་བྱིན་དགོ་པས་པ་ཏེ་སྨོ། ད་ཨ་ནི་གི་སྒྲིབ་བཅོས་འདི་ཚུ་ཏེ་རིམ་གྲོ་འདི་ཚུ་ཁྲིག་ཁྲི་ར་མ་འབད་བ་ཅིན་ཏེ་ང་བཅས་ར་ཆུ་འདི་ལུ་ཉམས་ཆག་ཞུགས་མི་འདི་ད་ཨ་ནི་མེན་ན་ཟེར་མཐོང་མས། ད་ཨ་ནི་དང་པ་ཏེ་ཆུ་འདི་ཨ་ནི་སྦེ་བཏོན་བཏོནམ་ཨིན་མས་གྲུབ་ཐོབ་རིན་པོ་ཆེ་གིས། ཏེ་ཧེ་མ་འབད་བ་ཅིན་གྲུབ་ཐོབ་རིན་པོ་ཆེ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་ཆུ་གནམ་མེད་ས་མེད་མགྱོགས་མགྱོགས་སྦེ་མ་པ་ཆུ་སྐྱིད་ཆུ་འབད་ཡི་གི་ཏེ་མགྱོགས་མགྱོགས་སྦེ་ཏེ་ཨ་ནི་སྦེ་ཡོད་པའི་གི་ལོ་རྒྱུས་ཨིན་པས། ཏེ་མི་གིས་འཐུང་ནི་གི་འཐུང་མ་གིས་མ་ཚད་དེ་ནང་ལུ་ཡོད་པའི་གི་ནོར་སེམས་ཅན་འདི་ཚུ་ཡང་འགྲངས་མི་གི་ཁར་ལུ་ད་རུང་ཡར་ལས་མར་ཏེ་ཆུའི་ལྷག་འཕྲོ་འདི་ཚུ་ཞིང་ཁ་ལུ་སྤར་ཏེ་གིས་སྦེ་ཏེ་ཞིང་ཆུ་ཡང་ལང་མི་གི་ཏེ་ལོ་རྒྱུས་ད་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ཏེ་ནཱ་ལས་མར་སྦེ་ཏེ་གཏིང་ཆེ་ཁ་ལས་ཚུར་ལོག། ཏེ་ད་ནཱ་ད་བྱོན། ཏེ་ད་དང་ཕུ་གི་གཡུས་ཀྱི་མིང་དང་ད་རེས་ཀྱི་གཡུས་ཀྱི་མིང་འདི་མི་འདྲ་བས། ཏེ་ད་སྲས་བདེ་བ་བཟང་པོའི་གི་རྣམ་ཐར་ནང་འབད་བ་ཅིན་གཏིང་ཆེ་ཁ་ལས་སྦེ་ཏེ་གོ་བོ་ལུ་བྱོན་ནི་ཟེར་མས། ཏེ་གོ་བོ་ཟེར་མི་གི་གཡུས་འདི་ཏེ་ག་ཏེ་ལས་འབད་ན་ད་རེས་ནངས་པ་ཏེ་གཡུས་གོ་བོ་ཟེར་ག་ཏེ་མེད་པ་ཏེ་སྨོ། ཨ་ནཱ་ལུ་ཏེ་ད་བླམ་རྒྱལ་སྲས་སྟག་གཟིག་ཟེར། ཏེ་གནམ་མེད་ས་མེད་ཀྱི་བླམ་ཤུགས་ཆེ་དྲགས་ཅིག་ཡོད་དོ་མས། ཏེ་ད་བླ་མ་བཟུམ་དཔོན་བཟུམ་ཚ་སུ་ཅིག་སྦེ། ད་ཨ་ནི་སྦེ་བླམ་རྒྱལ་སྲས་སྟག་གཟིག་གུང་གསུམ་ཟེར། ཏེ་བླམ་རྒྱལ་སྲས་སྟག་གཟིག་གུང་གསུམ་ཟེར་མི་འདི་གིས་ཏེ་དེ་ལས་ང་བཅས་ར་དར་གོས་རས་ལེ་ཤ་གྲུབ་ཐོབ་རིན་པོ་ཆེ་ལུ་ཕུལཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཨའོ་ཏེ་ཁྱོད་ཀྱིས་ང་ལུ་གནམ་མེད་ས་མེད་ཀྱི་འབུལ་བ་ལེ་ཤ་མས། ཨིན་རུང་ཏེ་ད་ང་ནཱ་འབྲུག་རྒྱལ་ཁབ་ནང་འོང་དགོ་མི་འདི་ད་དེ་སྒང་འབྲུག་ཟེར་མི་ཨིན་སྨ་རེ། དེ་སྒང་ལྷོ་མོན་པ་ཟེར་སླབ་ཨིན། ལྷོ་མོན་ཁ་བཞི་པ། ད་ཨ་ནི་ང་ནཱ་ལྷོ་ལུ་འོང་དགོ་མི་འདི་ཏེ་ང་ཏེ་ད་བོད་ལུ་ལྕགས་ཟམ་བཏགས་ནི་སྦེ། ཏེ་ད་ལྕགས་ཟམ་འདི་ཏེ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཨིན། ཏེ་ང་བྱང་ཆུབ་ཀྱི་རྒྱུན་ལམ་ལྕགས་ཟམ་བཙུགས་ནི་གི་དོན་དག་ལུ་ཏེ་ད་ལྕགས་ཏེ་ད་གི་ག་ཅི་ལོ་འབུལ་བ་ལུ་ད་ལྕགས་ཀྱི་འབུལ་བ་བསྡུ་བར་འོང་མི། ཨ་ནི་འབདཝ་ད་ཁྱོད་ཀྱིས་ལྕགས་ག་དེ་དྲག་དྲག་ཏེ་ད་འབུལ་བ་བཞེས་ནི་འདི་ཏེ་ད་ལེགས་ཤོམ་མས། ཨིན་རུང་ང་ལུ་ཁག་འདི་ཏེ་ག་ཅི་ཆེ་ཟེར་བ་ཅིན་ལྕགས་འདི་ཆེ་ཟེར། ད་ཨ་ནི་སྦེ་ལྕགས་སྟོབས་ཆེན་པོ་ཕུལ་དགོ་ཟེར་གསུངམ་ད་ལུ་དེ་ལས་ཏེ་ཨ་ནི་གི་བླམ་སྟག་གཟིག་ཟེར་མི་འདི་གིས་ད་ང་གིས་ལྕགས་ཀྱི་རྐང་བུ་100་དེ་ཕུལ་གེ་ཟེར། ད་ང་བལྟ་བ་ཅིན་གོང་བུ་ཟེར་མི་འདི་ཧ་ལམ་ད་རེས་ནངས་པ་འབད་བ་ཅིན་ཕར་གད་སྙིགས་འཚོ་བྱེད་ཀྱི་ཕར་ལས་མེན་ན་མནོ་ཅིག། ང་རའི་གི་སེམས་ཁ་ལུ་ཨ་ནཱ་ལས་ལྕགས་གནམ་མེད་ས་མེད་བཞེས་པའི་ལོ་རྒྱུས་ཡོད་པ་གྲུབ་ཐོབ་ཀྱི། ད་ཨ་ནཱ་ལས་ཕོག་ནི་བཟུམ་ཅིག་འདུག་པ་ཏེ་སྨོ་ཤིག། ད་ག་དེ་སྦེ་ར་ཨིན་རུང་ཏེ་ད་ཨ་ནི་ཏེ་ལྕགས་ཀྱི་རྐང་བུ་100་ཕུལ་གེ་ཟེར། དེ་འབདཝ་ད་ལུ་ཏེ་ང་ལུ་ཡང་གྲུབ་རྟགས་ཅིག་སྟོན་དགོ་ཟེར། ཏེ་ད་བླམ་སྟག་གཟིག་གིས་གྲུབ་ཐོབ་ལུ་ཨ་ནི་སྦེ་ཞུ་ཞུཝ་མས། ཏེ་གྲུབ་ཐོབ་ཀྱིས་བཏུབ་བཏུབ། དེ་འབད་བ་ཅིན་ཏེ་མར་ཁྱོད་ར་མར་ཆུའི་མཐའ་མ་ལུ་ཏེ་ད་རེས་འབད་བ་ཅིན་ཨ་ནི་ཆུ་གསུམ་འཛོམས་ས་ཟེརཝ་ད་ལུ་ཏེ་ད་མར་ཆུ་འཛོམས་ཀྱི་མར་བཟུམ་ཅིག་ཁར་ཨིནམ་འོང་ནི་མས། ད་ཨ་ནཱ་ལུ་དེ་ལས་ཏེ་ག་ཅི་ལོ་ཆུ་གསུམ་འཛོམས་ས་ལུ་ཏེ་ད་ཁྱོད་ལུ་གྲུབ་རྟགས་ཅིག་དགོ་པ་ཅིན་ད་ཨ་ནི་ཧེ་མ་ཨ་ནཱ་བ་ཟམ་ཡོད་དོ་མས་པ། ད་ཨ་ནི་ཟམ་གྱི་འོག་ལུ་ར་ཏེ་ད་ཆུ་རུད་ཀྱི་རྡོ་སྦོམ་ཏེ་སྐེད་པ་ལས་ཕར་ཨ་ནི་སྦེ་ཏེ་ད་ཀ་ར་ག་ཅི་ལོ་ང་བཅས་ལུ་སྐེ་ར་ཅན་ཅན་བཟུམ་སྦེ་འབད་མི་ཅིག་ཡོད་ཟེར། རྡོ་ཆུ་རུད་ཀྱི་རྡོ་སྦོམ། ད་ཆུ་རུད་ཟེར་རུང་ད་རྡོ་གོང་ཏོ་རི་རི་སྦེ་སྦོམ། སྐེད་པ་ལས་ཕར་སྐེ་ར་ཅན་ཅན་བཟུམ་ཅིག་ཡོད་ཟེར། ཨ་ནི་ཡར་འབག་ཤོག་ཟེར། ཏེ་དེ་སྒང་ཟམ་ཅིག་ཡོད་དོ་འོང་ནི་མས། ཏེ་མར་ལས་མར་ད་མ་པ་ཆུ་འཛོམས་ཀྱི་ནང་ཕར་ཚུར་ལས་ཅིག་ར་ཕོག་ནི་མས། ཏེ་ས་ཆ་གི་མིང་འདི་ཏེ་ད་ད་རེས་ནངས་པ་ད་དེ་ཚུ་ཉམས་ཡར་སོ་ནུག་པ། ཏེ་ཆ་མཉམ་ཨིན་མས། ད་ཨ་ནི་སྦེ་འབད་འབད་ད་ཨ་ནི་ཏེ་ཡར་འབག་ཤོག་ཟེར་ཏེ་གསུངམ་ད་ལུ་དེ་ལས་ཏེ་བླམ་སྟག་གཟིག་གིས་ཏེ་མར་སོང་སྟེ་ལེན་པར་འགྱོཝ་ད་ལུ་ཏེ་དེ་ག་དེ་སྦེ་རྐྱབ་རུང་ཏེ་དེ་ཁོ་གིས་འབག་མ་ཐེག་པས། ཏེ་ཨ་ནི་དེ་ལས་ ཁོ་གིས་འབད་མ་ཚུགས་པས་དེ་ཚེ། ཏེ་ཡར་འོང་གྲུབ་ཐོབ་རིན་པོ་ཆེ་ལུ་ད་དེ་ང་གཅིག་གིས་འབག་ཐེག་པའི་ལཱ་མེན་མས་ལགས། རྡོ་གནམ་མེད་ས་མེད་རྡོ་ལྗིད་མས། ཏེ་ཆ་རོགས་ཅིག་དང་གཅིག་ཁར་སྦེ་ཏེ་འབག་འོང་བ་ཅིན་བཏུབ་ག་སྨོ་ཟེར་གྲུབ་ཐོབ་ཀྱིས་ཏེ་ད་དེ་མི་བཏུབ་ཟེར། དེ་ཨིན་ཅི་མིན་ཅི་ཁྱོད་ར་གིས་ར་བཀལ་དགོ་ཟེར། དེ་ལས་ཏེ་དེའི་ནངས་པ་ཁོ་ར་གིས་ཏེ་རྩ་འགེངས་ཏེ་འབག་སྟེ་ཡར་ཏེ་ད་བཀལ་ཏེ་བླ་མའི་སྐུ་མདུན་འབདཝ་ད་ལུ་དེ་ལས་ཏེ་ད་ནི་རྡོ་འདི་གྱི་གིས་སྦེ་བཀག་ཤིག་ཟེར། ཏེ་དེ་སྦེ་གསུངམ་ཨིན་མས་གསུངས། ཏེ་ད་ཆུ་རུད་གྱི་གིས་བཀག་མི་ཚུགས་པས་ཏེ་སྨོ། ད་ཨ་ནི་འབདཝ་ད་ལུ་ཏེ་གྱི་མེན་པར་སྟ་རེ་གིས་བཀག་ཟེར་གསུངས་གསུངམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ར་རྐྱབ་རུང་ཏེ་སྟ་རེ་རྡོའི་གུ་རྐྱབ་ད་ལུ་ཏེ་སྟ་རེ་ཁ་བོ་ཡར་འགྱོ་ཁ་ཆག་ཡར་འགྱོ་ཏེ་བཀག་མ་ཚུགས་པར་ཏེ་གྲུབ་ཐོབ་རིན་པོ་ཆེ་གིས་ཡང་ཁྱད་མེད་ཁྱད་མེད་བཞག་ད་བཞག་ད་ཟེར་ཕྱག་སྡིགས་མཛུབ་འདི་ཨ་ནི་ཆུ་རུད་འདི་གུ་ལུ་ཨ་ནི་རྡོ་ཆུ་རུད་སྦོམ་འདི་གུ་ཕྱག་གི་སྡིགས་མཛུབ་འདི་ཨ་ནི་སྦེ་བཏེག་ཅིན་རྡོ་འདི་ཕྱེད་ཀ་གག་ཡར་སོ་ཟེར་མས། རྡོ་འདི་ཕྱེད་ཀ་གག་ཅིན་ཨ་ནི་རྡོ་འདི་གི་སྦུག་ལས་དེ་ལས་ཏེ་སྡིག་པ་ར་ཛ་ཏེ་མཐེ་བོང་བཟུམ་ཅིག་སྦོམ་ཆུང་། ད་ཨ་ནི་གུ་ལུ་དེ་ལས་ཏེ་ཨ་ནི་སེམས་ཅན་ཆུང་ཀུ་ཏེ་ད་སྡིག་ཕྲུག་བརྒྱ་དང་སྟོང་སྦེ་འཇག་སྟེ་གི་སྦེ་ཏེ་ཨ་ནི་གནམ་མེད་ས་མེད་ཀྱི་སྡུག་བསྔལ་མྱོང་སྟེ་གི་འདུག་ཟེར་མས། དབུགས་ལྷེབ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 ་བཏང་སྟེ། ད་ཨ་ནཱ་ལུ་ཏེ་དེ་ལས་ཏེ་བླ་མ་ན་རེ་ཟེར། ད་ཨ་ནི་བླ་མ་སྟག་གཟིག་ཟེར་མི་འདི་ཝའི་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ད་ཨ་ནི་ག་ཅི་ཟེར་མི་འདི་ཨིན་ན་སྨོ། རྡོ་ཡི་གི་སྦུག་ལས་སེམས་ཅན་ཨ་ནི་སྦེ་ཐོན་ཏེ་སོང་ད་ཏེ་གྲུབ་ཐོབ་ཀྱིས་གསུངས་གསུངམ་ཨིན་མས། ད་ཨ་ནི་བླ་མ་སྟག་གཟིག་ཟེར་མི་འདི་གིས་ཁོ་རའི་གི་ཨ་པ་འདི་བླམ་ཨིན་དོ་སྨོ་པ། ད་ཨ་ནི་བླམ་འབད་འབད་འབད་ད་ཨ་ནི་གྲུབ་ཐོབ་རིན་པོ་ཆེ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཁྱོད་ཀྱི་ཏེ་ད་ཕམ་འདི་ཚུ་གིས་ཕ་གོང་མ་གིས་ཏེ་མི་ཤི་གི་དགེ་བ་འབད། ཏེ་མི་ཤི་གི་མཆོད་གནས་ལུ་བྱོན། མི་ཤི་གི་དབང་བསྐུར་འབད། ད་ཨ་ནི་འདི་ཚུ་ཏེ་ད་དགེ་བ་མ་དག་པའི་གི་རྣམ་སྨིན་ཨིན་པས་ཟེར། ད་ཤི་མི་གི་དཀོར་འདི་ཟ། ཏེ་ཤི་མི་འདི་ལམ་སྟོན་མ་ཚུགས། ཏེ་ང་བཅས་ར་མ་བསྔོ་བ་ཅིག་བཏང་རུང་སྨོན་ལམ་ཅིག་བཏང་རུང་དབང་བསྐུར་ཅིག་འབད་རུང་དགེ་རྩ་ག་ཅི་ར་འབད་རུང་ད་ཨ་ནི་ཕར་དགྲ་འདྲོམ་ཅིག་འབད་མ་ཚུགས་པ་ཅིན་ད་ཨ་ནི་ཕྱི་མ་ལན་ཆགས་བུ་ལོན་འདི་ཆ་མཉམ་རང་ལས་འཇལ་དགོ་ནི་འདི་གིས་ད་ཨ་ནི་ཏེ་ད་ཤི་མི་གི་དཀོར་མ་དག་པའི་གི་རྣམ་སྨིན་ཨིན་པས་ཟེར། ཤི་མི་འདི་ཚུ་ལུ་ལམ་ལེགས་ཤོམ་སྦེ་སྟོན་མ་ཚུགས། ད་ཨ་ནི་འབད་ནི་འདི་གིས་ཨ་ནི་སྦེ་གྲུབ་ཐོབ་རིན་པོ་ཆེ་གིས་ད་ཨ་ནཱ་ལུ་ཏེ་ཏིང་ངེ་འཛིན་དུ་བཞུགས་ཏེ་གི་སྦེ་ཏིང་ངེ་འཛིན་ཐུན་གཅིག་སྒོམ་གཅིག་ད་ཨ་ནི་སེམས་ཅན་འདི་ཚུ་ཆ་མཉམ་ར་ཏེ་ད་འཇའ་ལུས་ལུ་ཡལ་ཏེ་གི་སྦེ་སོང་། དེ་ལས་ཡར་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་སྐྱེ་ཡི་མས། སྐྱེ་ཡི་ཟེར་མས། དེ་ལས་ཏེ་ད་གྲུབ་ཐོབ་རིན་པོ་ཆེ་གིས་ད་ཁྱོད་གྲུབ་རྟགས་དགོ་གྲུབ་རྟགས་དགོ་ཟེར་སླབ་མས། གྲུབ་རྟགས་ཨ་ནི་ཨིན་ཟེར། ད་ང་གིས་ཁྱོད་ཀྱི་ཕ་ཁྱོད་རའི་གི་ཕ་གིས་དྲང་མི་གི་ཤི་མི་འདི་ཚུ་དྲང་མ་ཚུགས་པར་ད་ཨ་ནི་ལན་ཆགས་ཀྱིས་ཁོ་གི་གཟུགས་ཁ་ལུ་འཁོར། ད་ཨ་ནི་སྦེ་ད་ལྟོ་ཁོ་གི་ཤ་ལུ་ཟ་སྡོད་མི་འདི་ཚུ་ཆ་མཉམ་ར་ཏེ་ཁྱོད་རའི་གི་ཕ་དང་བཅས་པ་ཨ་ནི་གི་ཤི་མི་འདི་ཚུ་དང་བཅས་པ་སྦེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་སྐྱེ་ཡི་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་གྲུབ་རྟགས་ཨ་ནི་སྦེ་སྟོན་མི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་ད་ཨ་ནཱ་ལས་སྦེ་ཏེ་ད་ད་རུང་གཏིང་ཕྱེད་ཀ་ཕར་ལས་ཡར་ལོག། ཏེ་ད་ཨ་ནི་ང་བཅས་ཡུན་འདུས་ཤ་རི་ཟེར། ཏེ་ད་དཔེ་ཆ་ནང་ལུ་ཡུན་འདུས་ཤ་རི་ཟེར་འདུག། ཤ་རི་ཟེར་མི་འདི་ཏེ་ང་བཅས་ར་བྱང་ཝང་ཤ་རི་ཟེར་མི་འདི་ཏེ་བྱང་ཝང་རྩི་ཕུག་ཟེར་མི་ནང་ཨིན། ད་ཨ་ནི་རྩི་ཕུག་ཟེར་མི་འདི་དེ་ནང་ལུ་ཧེ་མ་ལས་ཏེ་ཕ་དམ་པ་སངས་རྒྱས་འདི་ཚུ་ཡང་བྱོན་བྱིན་གྱིས་བརླབས། ཏེ་ད་ལྟོ་ཕ་དམ་པ་སངས་རྒྱས་ཀྱི་ཏེ་ད་གདན་ས་ད་ལྷ་ཁང་ཡོད་ཕར་ལུ་སྨོ། ད་ཨ་ནི་སྦེ་འབད་ད་ཨ་ནཱ་ལུ་བྱོནམ་ད་ལུ་ཏེ་ད་ད་ལྟོ་ཨ་ནི་རྩི་ཕུག་གི་མར་མཇུག་ལུ་ཨ་ནི་ང་བཅས་མར་ག་རི་ལམ་ཁ་ལས་བལྟ་རུང་མཐོངམ་ཨ་ནི་བྱག་སྦོམ་སྦེ་ཡོད། ཏེ་བྱག་སྦོམ་སྦུག་ལུ་ཡར་ཏེ་ཨ་ནི་མགུ་ཨ་ནི་སྦུག་ལུ་ཨ་ནི་དཀརཔོ་སྦེ་སྒོ་བཟུམ་སྦེ་བྲིས་སྦེ་འབདཝ་ཅིག་ཡོདཔ། ཏེ་མི་མང་ཤོས་ཀྱིས་ང་བཅས་ར་སྣང་དག་ར་མིན་ནུག། ཏེ་ང་བཅས་ཀྱི་ཆུ་འཛོམས་ཀྱི་ཨ་ནཱ་ལས་ཡར་དང་མར་འགྱོཝ་ད་མཇལ་ཚུགསཔ་ཨ་ནི་བྲག་འདི། ད་ཨ་ནི་བྲག་འདི་གུ་ལས་ཕར་ཏེ་གྲུབ་ཐོབ་རིན་པོ་ཆེ་ཏེ་ད་ཆིབས་གུ་ཆིབས་སྦེ་སྦེ་བྱོན་མི་ཤུལ་ལས་དེ་ལས་ཏེ་གཞན་བྱག་ཨ་ནི་གནམ་མེད་ས་མེད་བྱག་སྦོམ་ཨིན། ཏེ་ནཱ་ལས་ཕར་རྟ་ཡི་ལམ་ལོག་ཟེར་ག་རྟ་འདི་ག་ཏེ་ཡོདཔ་མི་མི་ཐལ་བ་ཏེ། ཏེ་ད་སྤྱ་དང་དེ་ཚུ་འགྱོ་ནི་མ་གཏོགས་ཅིག་སྤྱ་འགྱོ་ས་ཅིག་ར་འབོ་ཏེ་རིང་བ་མི་ཤེས། ད་ཨ་ནི་སྦེ་བྱོན་མི་ཤུལ་ལས་ཏེ་ག་ཏེ་མེདཔ་བྱོན་སོ་ཟེར་མས་གྲུབ་ཐོབ་རིན་པོ་ཆེ། དེ་ལས་ཝའི་གྲུབ་ཐོབ་རིན་པོ་ཆེ་ཨ་ནཱ་ཕར་བྱོན་པའི་ཤུལ་ལས་ཡར་ཨིན་མ་ཅིག་ན་ཏེ་བྱག་གི་ནང་ཁོག་ནང་ལུ་ཐིམ་དོ་བཟུམ་སྦེ་འགྱོ་སྦེ་སྦེ་ཏེ་ཟླཝ་གཅིག་དེ་ཅིག་བྱོན་ནི་ར་མིན་ནུག་ཟེར་མས། ཝའི་ད་ག་དེ་སྦེ་འབད་ན་སྨོ། ད་མི་འདི་ཚུ་ག་ཡང་ན་ཏོག་གྲུབ་ཐོབ་འདི་དེ་ནང་ལས་སྦེ་ཞིང་ཁམས་ལུ་བྱོན་སོང་མས་ཟེར་ན། དེ་ནང་ལས་མར་ཏེ་ད་འབོ་ཏོ་རི་འདི་གིས་སྦེ་ག་ཏེ་ཅིག་ལས་མར་འཛུལ་སོང་མས་ཟེར་ན་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་གྲུབ་ཐོབ་རིན་པོ་ཆེ་ཨ་ནཱ་ལས་ག་ཏེ་མེད་པར་བྱོན་སོང་སྟེ་གིས་སྦེ་དེ་ལས་ཏེ་ཟླཝ་གཅིག་དེ་ཅིག་ཏེ་གྲུབ་ཐོབ་བྱོན་ནི་མིན་ནུག་ཟེར་མས། ཟླཝ་གཅིག་དེ་ཅིག་གི་རྒྱབ་ཁ་ལས་འབདཝ་ད་གྲུབ་ཐོབ་རིན་པོ་ཆེ་ལོག་སྟེ་ར་བྱོན་ཏེ་ཟེར་མས། བྱོན་མི་གུ་ལས་ད་ཨ་ནི་བྱག་འདི་ང་བཅས་ར་ནང་ཁོག་ནང་སྦས་ཡུལ་ཨིན་དོ་མས་པ་ཏེ། ད་ཨ་ནི་འབདཝ་ད་ལུ་བྱག་འདི་གི་ནང་ཁོག་ནང་ལུ་ཏེ་བཀྲ་ཤིས་སྒོ་མང་གི་གནས་ཏེ་ཡ་མཚན་ཅན་འདུག་ཟེར་རི་གི་ཁོངས་གསེབ་འདི་ནང་ལུ། ད་ཨ་ནི་འབདཝ་ད་ལུ་ཏེ་ད་དེ་ནང་འགྱོ་ཚུགས་པ་ཅིན་ཏེ་བྱང་ཤམ་བྷ་ལ་དང་ཁྱད་པར་ག་ནི་ཡང་མིན་འདུག། དེ་འབདཝ་ད་ལུ་ང་བཅས་ར་སོ་སོ་སྐྱེ་བོ་འདི་ཚུ་གིས་དེ་ནང་ལུ་འགྱོ་མི་ཚུགས་ཟེར། ད་གནས་ཡོད་པའི་གི་རྟགས་བཟུམ་ཅིག་སྦེ་ཏེ་ད་ལྟོ་ཡང་གནས་ཀྱི་སྒོ་ཨིན་ཟེར་བྱག་གུ་ལུ་ང་གིས་ཏེ་རྟགས་ཅིག་བཀལ་བཞག་ཡི་ཟེར་ད་ལྟོ་ཕར་ཨ་ནི་བྱག་འདི་གུ་བལྟཝ་ད་ལུ་ཨ་ནི་སྦེ་ཨ་ནི་ཀ་ར་གི་རྟགས་བཞག་བཟུམ་མས། མ་པ་ཡང་མི་ཟེར་ཏེ་གི་ཀ་ར་བཏང་ཚུགས་པའི་གི་བྱག་མེན་པ། ཏེ་ཨིན་རུང་ཨ་ནི་ཀ་ར་གི་ཨ་ནི་སྒོ་ཡི་གི་ཚུལ་བཟུམ་ཚ་སུ་ཅིག་སྦེ་ཨ་ནི་སྦེ་ད་ལྟོ་ཡང་མཇལ་ཚུགས་ལགས། ད་ཨ་ནི་ཏེ་ད་ང་བཅས་ར་མར་ཆུ་འཛོམས་ནང་ཡར་བལྟ་འོང་རུང་འདྲ། སྤ་རོ་མར་བལྟ་ར་འགྱོ་རུང་འདྲ། ད་ལྟོ་ཨ་མ་སྒྲུབ་ཆུ་ཅིག་ཡོདཔ་སྨོ། ལྕགས་ཟམ་གྱི་སྒྲུབ་ཆུ། ཨ་ནི་གི་འོག་ལུ་མར་རོགས་ཕར་ རྩི་ཕུག་ལྟ་འགྱོ་ས་གི་ག་རི་གི་ལམ་ཡོདཔ་ད་ཨ་ནི་ཟམ་ཡོད། ཨ་ནི་ཟམ་འདི་ཧེ་མ་ཨ་ནཱ་པ་གྲུབ་ཐོབ་རིན་པོ་ཆེ་གིས་ཏེ་ད་སྒྲོལ་མ་ལྕགས་ཟམ་ཟེར་ཨ་ནཱ་མར་ལྕགས་ཟམ་ཅིག་བཏགས། ཨ་ནི་ད་རེས་ནངས་པ་ཏེ་ཨ་ནི་ནང་ཡོད་ཅིག་ལས་ཏེ་ང་བཅས་མ་ཤེས། ང་བཅས་ཤེས་པའི་སྒང་ལས་ལྕགས་ཟམ་འདི་མིན་ནུག། ལྕགས་ཟམ་འདི་ཏེ་ཡོད་ཅིག་ལས་ར་ཏོ་དང་དེ་ཚུ་བདག་འཛིན་འབད་མི་མེད། དེ་ལས་ཏེ་ལྕགས་འདི་ཆེག་མར་ཆུ་ནང་རྐྱབ། དེ་ལས་ཏེ་ཆེག་མར་ཆུ་ནང་རྐྱབ། ཆུ་ནང་ལུ་ཡང་ཡུན་རིངམོ་སྦེ་ར་སྡོད་ཅི་ཟེར་མས། ཏེ་ཨ་ནཱ་ལས་སྦེ་ཏེ་མར་ལས་ཏེ་ད་ལྕགས་ཟམ་འདི་བཏགས་ནི་འདི་ག་གིས་བཏགས་མ་ཚུགས་པས། ཏེ་མར་ལས་ལྕགས་ཐག་འདི་ཚུ་བཏོན་ཞིནམ་ད་ཧ་ལམ་ཕྱེད་ཀ་དེ་ཅིག་ཏེ་ཡར་ང་བཅས་ཡར་རྟ་མཆོག་གི་ཡར་ལུ་ལྷ་ཁང་གི་ལག་པར་བཀལ་བཞག། དེ་ལས་ལ་ལུ་ཅིག་མར་ལས་བཏོན་མ་ཚུགས་པར་དེ་ལས་རོགས་ག་གིས་འབག་ཅི་ག་མ་ཤེས་པར་ཧེ་མ་ལས་ར་ཨ་ནི་སྦེ་བཞག་ད་ནུག། དེ་ལས་ཨ་ནི་སྦེ་འབད་འབད་འབད་ཏེ་ཡར་རྟ་མཆོག་གི་ཡར་བསྡུ་བཞག་བཞགཔ་འདི་ལྕགས་ཐག་ཨ་ལོ་230་ག་དེམ་ཅིག་ཨིན་ན་ཅིག་འདུག། ཨ་ནི་ལོག་ན་ཧིང་གཞེས་ནིང་ང་བཅས་ར་མར་ད་ལྟོ་རྟ་མཆོག་ལྷ་ཁང་གི་གདོང་ཁ་ལས་ཕར་ཏེ་རོགས་གཞུང་གི་ཁ་ཐུག་ལས་སྦེ་ཏེ་ལྕགས་ཟམ་བཏགས་པའི་གི་སྐབས་ལུ་ཏེ་ཆ་མཉམ་ར་ཏེ་མར་གཞུང་གིས་རྩིས་ལེན་ཏེ་འབག་ཡར་སོ་ཡི། ད་ལྟོ་མར་ཟམ་གུ་བཏགས་ཏེ་ཡོད། ད་ཨ་ནི་ཧེ་མ་ལྕགས་ཟམ་འདི་ཨ་ནཱ་ཕར་ཨིན་མས། ད་ཨ་ནི་ལྕགས་ཟམ་བཏགས་ས་གི་ཨ་ནཱ་ད་རེས་ནངས་པ་ག་རི་ལམ་འགྱོ་ས་གི་ག་རི་གི་ཨ་ནི་ཟམ་སྦེ་རྐྱབ་སྟེ་ཡོད། ཨ་ནི་ཟམ་གྱི་ཕར་ཁ་ཐུག་ར་གྲུབ་ཐོབ་རིན་པོ་ཆེ་གིས་ཧེ་མ་ལྕགས་ཟམ་བཏགས་པའི་གི་སྐབས་ལུ་ཁོ་རའི་གི་རྡོ་རིང་ཟེར་ཁོ་རའི་གི་རྟགས་ཅིག་ལྷོང་ནི་འདུག་པ། ཨ་ནི་རྟགས་འདི་ལྷོང་། ཨ་ནི་གུ་ལས་ཕར་བླ་མ་ཐང་སྟོང་རྒྱལ་པོ་ལ་ན་མོ་ཟེར་གྲུབ་ཐོབ་ཁོ་རའི་གི་ཕྱག་མཛུབ་ཀྱིས་སྦེ་ཨ་ནི་སྦེ་རྡོ་གུ་བྲིས་ཏེ་འདུག། ད་ཨ་ནི་རྡོ་འདི་མི་མང་ཤོས་ཅིག་གིས་ག་ཨིན་གུ་མ་ཤེས་པས་སྦེ་ཏེ་ད་ཨ་ནི་ཚ་ཆུ་ལུས་སོ་ནུག། ཨ་ནི་རྡོ་འདི་ཏེ་གྲུབ་ཐོབ་ཀྱིས་ཨ་ནཱ་ལུ་ལྕགས་ཟམ་བཏགས་པའི་གི་སྐབས་ལུ་ཏེ་ང་བཅས་ར་ཏེ་ད་ཐུགས་སྨོན་གནང་སྟེ་བཞག་བཞགཔ་ཨིན་པས། ད་ཨ་ནི་རྡོ་འདི་གནམ་མེད་ས་མེད་ཀྱི་བྱིན་རླབས་ཅན། ད་ཨ་ནི་སྦེ་འབད་འབད་འབད་ད་ལྟོ་ཡང་ཉམས་ཆག་ག་ནི་ཡང་མ་ཤོར་བར་ཨ་ནི་ག་རི་ལམ་གྱི་ཏེ་མར་ཕར་ལྟ་ཕོག་ཕར་རྩི་ཕུག་ལྟ་འགྱོ་ས་གི་ཟམ་ཡོདཔ་སྨོ། ག་རི་གི་ཟམ། ཨ་ནི་ཟམ་ཕར་བརྒལཝ་ཅིག་ར་ཏེ་ཕར་ཟམ་གྱི་ཟུར་ཁ་ལུ་ཨ་ནི་སྦེ་ཡོད། ད་ཨ་ནི་སྦེ་འབདཝ་ད་ལུ་ད་རེས་ནངས་པ་ང་བཅས་ཀྱི་ཏེ་མི་འདི་ཚུ་གིས་གནས་བྱིན་རླབས་ཅན་རྩ་ཅན་ཅིག་ཡོད་པ་ཅིན་ད་ཨ་ནི་གུ་ལུ་རྡོ་སྤོ་འབག་ནི་ཡོདཔ་ལུ་ཨ་ནི་སྦེ་འབད་ནི་འདུག་པ། དེ་ཚུ་མ་པ་ལས་ར་མི་བཏུབ། ཨ་ནཱ་ཡོད་མི་གི་གནས་འདི་ཚུ་རུ་སེམས་ཅན་ཆ་མཉམ་གྱི་ཕྱག་གི་གནས་དང་མཆོད་པའི་རྟེན། ག་ར་འོང་རུང་སྨོན་ལམ་བཏབ། དེ་ནང་ལུ་སྨོན་ལམ་གྱི་མཚམས་སྦྱར་བྱིན་རླབས་ཞུ་ས་ཨིན་མས། ཏེ་དེ་ང་བཅས་ར་གང་ཟག་རང་རང་སོ་སོ་གི་སྒེར་རེ་རེ་གཉིས་གཉིས་ཀྱིས་སྤོ་འབག་པ་ཅིན་ཏེ་ང་བཅས་ར་ལྷ་ཁང་བཅོམ་དོ་བཟུམ་ཅིག་ཨིན། རྒྱལ་བའི་སྐུ་གསུང་ཐུགས་ཀྱི་རྟེན་ཨརཝ་བརྐུ་འབག་དོ་བཟུམ་ཅིག་ཨིན། དེ་བཟུམ་མ་པ་ལས་ར་འབད་ནི་མི་འོང་། ད་ཨ་ནི་གྲུབ་ཐོབ་རིན་པོ་ཆེ་ཁོ་རའི་གི་ཕྱག་གི་མཛུབ་མོ་གིས་སྦེ་ད་ཨ་ནི་རྡོ་གུ་ལས་ཕར་ཏེ་བླ་མ་ཐང་སྟོང་རྒྱལ་པོ་ལ་ན་མོ་ཟེར་ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ནི་སྦེ་ཕྱག་གི་རུ་གྲུབ་རྟགས་ཀྱི་རྡོ་གུ་ཨ་ནི་སྦེ་བྲིས་བྲིསཝ་ཨིན་པས། ཏེ་དེ་ཕར་གནམ་མེད་ས་མེད་དྭངས་འཕྲོས་འཕྲོས་ཅིག་ཏེ་མཇལ་མི་ཚུགས་པས། ད་ཧ་ལམ་ལོ་ཡང་ལེ་ཤ་འགྱོ་སྟེ་ཏེ་ཟད་ཡར་སོ་ནུག་པ། ད་ཨ་ནི་སྦེ་འབད་འབད་ད་ཨ་ནི་འདི་ཚུ་གི་ཏེ་སྐུ་མདུན་ལུ་ང་བཅས་ར་ཏེ་ཕྱག་འཚལ་སྨོན་ལམ་བཏབ་འབད་བ་ཅིན་ཏེ་ཚེ་ཡི་གི་བར་ཆད་སེལ། ཏེ་ཕྱི་མ་ལུ་ཏེ་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་འགྱོ་ཚུགས་པའི་གི་ཏེ་ཁྱད་ཆོས་ཏེ་ཨ་ནི་སྦེ་ཐོན་ནི་ཨིན་པས། ཏེ་དེ་ཚུ་ཏེ་ནཱ་རྣམ་ཐར་གྱི་ཞོར་ཁར་སྦེ་ཏེ་དེ་གནམ་མེད་ས་མེད་ཐག་རིང་ས་མེད། ཏེ་ད་ཆུ་འཛོམས་དང་ཡར་ད་ལྟོ་ཡར་ལྟག་ལུ་ལྕགས་ཟམ་སྒྲུབ་ཆུ་ཟེར་རྟ་མཆོག་སྒྲུབ་ཆུ་ཟེར་བྲིས་བཞག་ནུག་པ་སྨོ། ཧེ་མ་མི་གིས། ད་ཨ་ནི་རྟ་མཆོག་སྒྲུབ་ཆུ་གི་འོག་ལུ་ར་ཏེ་ཕར་བྱང་བ་རྩི་ཕུག་ལྟ་འགྱོ་ས་གི་ཏེ་ཕར་ལས་ག་རི་ལམ་མཐོངམ་ཏེ་ཨ་ནི་གི་མར་ཆུའི་མཐའ་མ་ལུ་ཏེ་ཟམ་ཡོད། ཨ་ནི་ཟམ་འདི་ཕར་བརྒལཝ་ཅིག་ར་ཏེ་ད་རེས་ནངས་པ་རུང་ཟམ་ཡང་ལེགས་ཤོམ་སྦེ་བཅོ་ཁ་རྐྱབ་སྦེ་སྦེ་སྤུས་དག་སྦེ་བཟོ་ནུག། ཏེ་ཨ་ནི་ཟམ་འདི་ཕར་བརྒལཝ་ཅིག་ར་ཨ་ནཱ་ལུ་ཏེ་གྲུབ་ཐོབ་ལྕགས་ཟམ་གྱི་རྡོ་རིང་འདི་ཏེ་ཨ་ནཱ་ར་ཨ་ནི་སྦེ་འདུག། ཏེ་ཧེ་མ་འདི་གནམ་མེད་ས་མེད་ཚལ་མ་གིས་སྤུར། ཏེ་ད་ཡོད་མི་ཡོད་མ་ཤེས་པས། ཏེ་ཡོདཔ་ཅིག་ལས་ད་ཨ་ནི་ཡོདཔ་ཤེས་ཏེ་གིས་སྦེ་ཏེ་མི་ཡར་དང་མར་འགྱོ་མི་འདི་ཚུ་གིས་ཏེ་ཨ་ཙི་རེ་ཨ་ཙི་རེ་བསལ་ཏེ་གིས་སྦེ་ད་ཨ་ནི་སྦེ་བཞག་ནུག། ད་ཉེན་ཁ་ཅིག་ག་ཅི་འདུག་ཟེར་བ་ཅིན་ད་ཨ་ནི་ལམ་ཁར་འབདཝ་ད་ལུ་ལ་ལུ་ཅིག་གིས་ང་བཅས་ར་གནས་ཀྱི་རྡོ་འདི་ཚུ་སྤོག་འབགཔ་མས་པ་ཏེ། ད་ཨ་ནི་གནས་ཀྱི་རྡོ་སྤོག་འབག་ནི་འདི་ཏེ་མ་པ་ལས་ར་མི་བཏུབ། ཨ་ནི་གིས་རང་ལུ་ཚེ་ཐུང་བར་ཆད་མང་། ཏེ་རྒྱལ་བའི་སྐུ་གསུང་ཐུགས་ཀྱི་རྟེན་བཟུམ་ཅིག་མས། དེ་ཚུ་ད་ཨ་ནི་མ་པ་ལས་ར་མཛད་ནི་མི་འོང་ཟེར། ཏེ་རང་གིས་དེ་ནང་ལུ་འགྱོ་སྨོན་ལམ་བཏབ། ཕྱག་འཚལ་སྨོན་ལམ་བཏབ་དོ་བཟུམ་མི་ག་ར་འོང་ད་འབད་ས་ཅིག་རུང་དེ་ནང་ལུ་ཕྱག་འཚལ་སྨོན་ལམ་བཏབ་ས་གི་ད་མཆོད་པའི་གི་རྟེན་འབད་དོ་པ་ཏེ། ད་ཨ་ནི་མི་ཕུད་རྡོག་གཅིག་དང་གཉིས་ཀྱིས་མེདཔ་བཏང་ད་པ་ཅིན་ཏེ་ང་བཅས་ར་སྐུ་གཟུགས་མཆོད་རྟེན་ལྷ་ཁང་བཤིག་པ་སོགས། ཉེས་མཚམས་མེད་སྡིག་བྱས་མཐོལ་ལོ་བཤགས་ཟེར། མཚམས་མེད་ལྔ་ཡི་གི་ལཱ་དང་གཅིག་ཁར་ཅོག་ར་འཐདཔ་སྦེ་འགྱོ་འོང་། ཏེ་ད་ཨ་ནི་འདི་ཚུ་ཡང་ཏེ་ཐུགས་ཁར་ལུ་གནང་དགོ་ཟེར་ཞུ་ནི། ད་ཨ་ནི་ད་གནམ་མེད་ས་མེད་ཀྱི་གནས་ཐག་རིང་ས་མེན་པས། ཏེ་སྤ་རོ་དང་ཐིམ་ཕུག་གི་བར་ན་གོ་མི་འདི་ཚུ་ཕར་ཚུར་འགྱོ་འགྱོ་ས་སྡོདཔ་མས། ཏེ་ད་ལྟོ་མང་ཤོས་ཅིག་གིས་དེ་ནང་ལུ་གནས་ཏེ་ཡོད་མི་ཤེས་པས་པ། དེ་ལས་བརྟེན་ཏེ་གིས་སྦེ་ཏེ་ད་མཇལ་མི་གནམ་མེད་ས་མེད་མིན་ནུག། ཏེ་ང་བཅས་དང་གཅིག་ཁར་འགྱོ་འབད་མི་ཚུ་ཏེ་ང་བཅས་ཀྱིས་ཨ་ཙི་རེ་གནས་ཀྱི་ངོ་སྤྲོད་རེ་རྐྱབ་སྦེ་སྦེ་ཏེ་མཇལ་བཅུག་དོ། ད་ཨ་ནི་གི་ཏེ་རྡོ་འདི་གི་ཨ་ནི་ཟམ་འདི་གི་ཕར་ཁ་ཐུག་ར་ཏེ་ཕར་རྒྱབ་ཁ་ལས་བྱག་སྦོམ་ཅིག་ཡོད། ད་ཨ་ནི་གི་ནང་ཁོག་ནང་ལུ་བྱང་ཤམ་བྷ་ལ་ཏེ་མཆོད་རྟེན་བཀྲ་ཤིས་སྒོ་མང་ཡོད་ས་འདི་ཨ་ནི་གི་ནང་ཁོག་ནང་ཨིན་པས། ད་ཨ་ནི་གི་གནས་འདི་དང་ཏེ་མར་ཟམ་གྱི་མར་ལུ་མཚོ་སྨན་ཅིག་ཡོད་པ། ཨ་ནཱ་ལུ་ཡང་ད་རེས་ཡང་ང་བཅས་ར་བྲག་ཐོད་དགོན་པ་བྱག་ཐོད་དགོན་པ་ཟེར་སླབ་ཨིན། ཨ་ནི་བྱག་ཐོད་དགོན་པ་ལུ་འདོད་འཇོ་བ་ཡི་གི་དབུ་ཡོད་པས་ཟེར། ཨ་ནི་འདོད་འཇོ་གི་བ་དེ་ཏེ་ཡར་གྱི་ཏེ་ད་བླམ་སྤྲུལ་སྐུ་དཔལ་འབྱོར་རྒྱལ་མཚན་ར་ཨིན་མི་ཚུལ་ཅིག་ཡོད། ང་བལྟ་བ་ཅིན་ད་ཨ་ནི་གིས་སྦེ་ཏེ་མར་ཨ་ནི་མཚོ་སྨན་འདི་ལས་ཏེ་འདོད་འཇོ་གི་བ་འདི་ ཏེ་ཚོགས་མ་མ་གིས་མར་བཤེད་འཐེན་བླ་མ་གིས་ཡར་བཤེད་འཐེནམ་ད་ལུ་ད་ཨ་ནི་མགུ་ཏོ་འདི་བླ་མ་གིས་ཐོབ་སྟེ་གི་སྦེ་ད་ལྟོ་ཡར་ཏེ་ནི་ཕར་འདོད་འཇོ་བ་ཡི་མགུ་ཏོ་ཏེ་ཡར་བྱག་ཏོ་ལུ་ཡོད་མི་འདི་ཨ་ནི་མས། ཨ་ནི་ཐོན་ས་འདི་ཨ་ནི་ཟམ་འདི་ཡོད་ས་གི་ཏེ་འོག་ལུ་ར་ཏེ་མཚོ་ཆུང་ཀུ་ཅིག་ཡོད། ཏེ་ཨ་ནཱ་ལས་ཨིན་ཟེར་ཨ་ནཱ་གི་མཚོ་སྨནམ་འདི་གིས་ཨིན་ཟེར་སླབ་མས། ད་ཨ་ནི་འབདཝ་ད་ལུ་ཨ་ནི་ནཱ་བྱག་འདི་གི་ནཱ་ལས་མར་བལྟཝ་ད་ལུ་ལམ་སྐྱ་ཐལ་ཐལ་སྦེ་ཡོད། དེ་ནང་ལས་ནོར་སེམས་ཅན་འགྱོ་མི་མེད་ག་ནི་མེད། ཨ་ནི་ཡར་བྱག་ནང་ཡོད་པའི་གི་གནསཔོ་འདི་ཏེ་མར་ཕྱི་རུ་མཚོ་སྨནམ་འདི་འབད་སར་འོང་མི་ཨིན་ཟེར། ད་ཨ་ནི་ཁོ་འགྱོ་ས་གི་ལམ་ཨིན་ཟེར། ཏེ་ཨ་ཙི་རེ་ང་བཅས་ར་དབང་ཐང་རླུང་རྟ་རྒྱུག་འབད་བ་ཅིན་ཁོ་ཡར་ར་མར་འགྱོ་ས་ལུ་ཨ་ནི་སྦུལ་སྦེ་ཏེ་ཨ་ནི་སྦེ་མཐོང་མི། ད་ཨ་ནི་མཐོང་ཆེ་བ་ཅིན་མི་དགའ་ཟེར་ཏེ་ཨ་ནི་སྦེ་སླབ་ནི་འདུག། ཏེ་ག་དེ་སྦེ་ཨིན་ས་ཅི་རུང་ད་གསུང་ཚུལ་དེ་སྦེ་ཏེ་མཐོང་མི་འདི་གནམ་མེད་ས་མེད་ཅིག་ག་ཡང་མ་ཐོན་མས། ད་དེ་ནང་ཏེ་ཞོར་ཁ་སྦེ་ཏེ་ང་བཅས་ར་གནས་ཀྱི་བཤད་པ་ཨིན་མས་སྨོ། ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་པའི་གནས་ཨིན་པས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ནི་འབདཝ་ད་ལུ་ཨ་ནི་བྱང་ཝ་རྩེ་ཕུག་གི་ཏེ་ད་ཨ་ནི་གི་ནང་ལུངམ་ནང་ལས་རྡོ་རྗེ་ལུང་ཟེར་མཁའ་འགྲོ་རྡོ་རྗེ་ཕག་མོ་གི་གནས། དེ་ནང་ལུ་གུ་རུ་རིན་པོ་ཆེ་གི་གནས་བསམ་གྱིས་མི་ཁྱབ་པ་བྱིན་རླབས་ཅན་གནམ་མེད་ས་མེད་ཀྱི་ཡོད། ད་ཨ་ནི་འདི་ཚུ་ང་བཅས་ར་མི་མང་ཤོས་ཀྱིས་མི་ཤེས་པས་པ། ད་གནས་བྱིན་རླབས་ཅན་དེ་ནང་ལུ་ཚེ་ཡི་གི་བུམ་པ་དེ་བཟུམ་སྦེ་རྩེ་ཕུག་ལས་ཚུར་རྟ་མཆོག་འོང་ས་གི་ཏེ་ལམ་ཁ་ལུ་གུ་རུ་རིན་པོ་ཆེ་གི་ཨ་ནི་རྡོ་ཡི་གུ་ལུ་གུ་རུ་རིན་པོ་ཆེ་གི་ཕྱག་གི་རྡོ་རྗེ་གི་པར་ཕུར་བུ་གི་པར་ཨ་ནི་འདི་ཚུ་ཡང་ཡོད་ཟེར་མས། ང་བཅས་འདི་ད་རུང་འདི་ག་ཅི་སླབ་པ་ད་ང་བཅས་ཕར་ང་བཅས་ཀྱི་གཡུས་ཕར་ལས་འབད་ས་ཅིག་རུང་ང་བཅས་ར་ཡང་མཇལ་བར་མ་ལྷོད་པ་ཏེ་ཨིན་མས། ད་ང་བཅས་ཀྱི་ཨ་པ་བུ་གི་ལོ་རྒྱུས་ཨ་ནི་སྦེ་སླབ་དགོ་དགོཔ་ཨིན། ད་ཨ་ནི་མར་གྱི་རྡོ་རིང་འདི་ཏེ་མར་ང་བཅས་ར་དངོས་སུ་ར་མཇལ་ཡི། ཏེ་ཕར་ཨ་ནི་སྦེ་ར་ཡོད་ཡོད་ཟེར་ཞུ་ནི། ད་ཨ་ནི་ད་ཞོར་ཁ་སྦེ་ཏེ་གྲུབ་ཐོབ་རིན་པོ་ཆེ་གི་ཏེ་ད་ལྟོ་རྣམ་ཐར་བཤད་པའི་གི་ཞོར་ཁ་སྦེ་ཏེ་དེ་སྦེ་ཞུ་དཔ་ཨིན། ད་ཨ་ནི་སྦེ་ཏེ་དེ་ལས་བླམ་སྟག་གཟིག་གི་སྐོར་ལས་སྨོ་ད་ལྟོ། ད་ཨ་ནི་གྲུབ་རྟགས་འདི་ཚུ་སྟོན། ཏེ་ང་བཅས་ར་ཏེ་དེ་ལས་ཁོ་གི་ཁོ་རའི་གི་ཡབ་བླམ་འདི་དང་ཏེ་ཡབ་བླམ་འདི་གིས་ཏེ་ལམ་སྟོན་མ་ཚུགས་པར་བཞག་མི་གི་གཤིན་པོ་འདི་ཚུ་ཏེ་ཆ་མཉམ་ར་ཨ་ནི་ཏེ་རྡོ་འདི་གི་ནང་ཁོག་ནང་ལུ་ད་ང་བཅས་འབད་བ་ཅིན་ཉི་ཚེ་དམྱལ་བ་ཟེར་སླབ་ཨིན་མས། ཏེ་བླམ་འདི་ཏེ་སྡིག་པ་ར་ཙ་ཐེ་བོང་བཟུམ་ཅིག་ལུ་སྐྱེས། ཏེ་ཁོ་གིས་ལམ་སྟོན་མ་ཚུགས་པའི་གི་གཤིན་འདི་ཚུ་ཆ་མཉམ་ར་ཨ་ནི་སྡིག་པ་ར་ཙ་ཨ་ནི་འབུཔ་ཆུང་ཀུ་ཆུང་ཀུ་སྦེ་ཁོ་གི་གཟུགས་ཁར་འབྱར་ཏེ་གི་སྦེ་ད་ཨ་ནི་སྦེ་འདུག་ཟེར་མས་པ་སྨོ། ད་ཨ་ནི་གྲུབ་ཐོབ་རིན་པོ་ཆེ་གིས་ཏེ་འཕོ་བ་རྐྱབ་བདེ་བ་ཅན་གྱི་ཞིང་ཁམས་ལུ་དྲངས། དེ་ལས་ཨ་ནཱ་ལས་སྦེ་ཏེ་ཡར་དགེ་བསྙེན་གྱི་ཡར་ཁ་ཐུག་ལས་དེ་ལས་ལྕགས་ཀྱི་གཏེར་བཞེས་འབདཝ་ད་ལུ་ཏེ་ད་ཡར་དགེ་བསྙེན་ཚོགས་ཆེན་འདི་ཚུ་གིས་གནམ་མེད་ས་མེད་ཀྱི་དེ་ལས་ཏེ་ལྕགས་ཕུལ། ཁོ་གིས་ལྕགས་ནང་ལས་འབབ་ལྡེམ་མི་ལྡེམ་ཟེར་ང་བཅས་ར་ཕུལ་ཚུགས་ཕུལ་ནི་ར་ཨིན་ཟེར། དེ་ལས་གནམ་མེད་ས་མེད་ལྕགས་དོ་ཐོན་མི་གི་ལོ་རྒྱུས་མས། ལྕགས་དོ་སྦེ་ཐོན་འབདཝ་ད་ལུ་དེ་ལས་ཏེ་ད་ཡར་གྱི་མི་འདི་ཚུ་གིས་ད་བླམ་ར་བསྣམས་བྱོན་ཚུགས་པ་ཅིན་བྱོན་ནི་ར་ཨིན་ཟེར། ལྕགས་འདི་ག་དེ་ཅིག་དགོ་རུང་ང་བཅས་ཀྱིས་ཕུལ་འོང་ཟེར། ཏེ་གྲུབ་ཐོབ་ཀྱིས་ཏེ་ཁྱེད་ཀྱིས་ར་ལྕགས་ཕུལ་བ་ཅིན་འདི་ཏེ་ད་ཁྱེད་ཀྱིས་སྐྱེལ་མ་དགོ་པས། ཏེ་སྐྱེལ་མི་འདི་ང་ར་གིས་འཚོལ་འོང་མས་ཟེར་སླབ་སྦེ་སྦེ། དེ་ལས་ཏེ་བླ་མ་གིས་ཨ་ནཱ་ལས་དེ་ལས་ཏེ་ལྕགས་འདི་ཚུ་ཆ་མཉམ་ར་ཏེ་གཏེར་ཐག་གིས་བརྡུང་། ཡ་ད་འབདན་ད་ང་ལྕགས་ཐག་བརྡུང་ནི་ཨིན་སྨ་རེ་ཁྱེད་ར་སོང་ཟེར། ཏེ་ལྕགས་ཀྱི་དོ་འདི་ཚུ་ཏེ་ད་ལྷ་སྲིན་མི་མ་ཡིན་སྡེ་བརྒྱད་འདི་ཚུ་ལུ་བཀའ་གནང་། ཁོང་གིས་སྦེ་འབག། ཏེ་ད་ལྟོ་ཕར་ཨ་ནི་མགུ་མི་ལྷོད་ལྷོད་ཀྱི་ཚུ་ཁ་ཐུག་ལུ་ད་ཏེ་རྟ་མཆོག་གི་ཕར་ཁ་ཐུག་ཡར་བར་ན་བ་རི་ཅིག་འདུག་པ། ལྕགས་ཆུ་ཐང་ཟེར་སླབ་པའི་ཨ་ནཱ་ལུ་བསྐྱལ། ཏེ་ལྕགས་ཨ་ནཱ་བསྐྱལ། ལྕགས་ཨ་ནཱ་སྦེ་བརྡུང་བརྡུངམ་ཨིན་ཟེར། ཏེ་ད་ཡང་ནི་ཨིན་ར་མིང་འདི་ལྕགས་ཆུ་ཐང་ཟེར་སླབ་ཨིན་མས་པ། ཏེ་དེ་ཡར་ཕུ་དུ་དགོན་པ་ལས་མར་འོང་རུང་ཏེ་མར་མགུ་མི་ལྷོད་ལྷོད་ཀྱི་ཚུ་ཁ་ཐུག། ཏེ་ང་བཅས་ཀྱི་རྟ་མཆོག་གི་རི་ལས་འགྱོ་བ་ཅིན་ཕར་ཁ་ཐུག། ཏེ་ཨ་ནི་སྦེ་ཨིན་མས་ཡ། ཧེ་མ་ཏེ་ད་ཡུ་སུབ་དང་ཨ་ནི་འདི་ཚུ་ནོར་ཡང་འདི་ཚུ་ནོར་འདི་ཚུ་ཡང་ཏེ་ཡར་ལས་ཚུར་ཚུར་ཨ་ནི་སྦེ་འབདཝ་ཨིན། ད་ཨ་ནི་ལྕགས་འདི་ཨ་ནི་སྦེ་བརྡུང་བརྡུང་མི་གི་ལྕགས་ལ་ལུ་ཅིག་ཨ་ནི་སྦེ་བརྡུང་བརྡུང་མི་ལོ་རྒྱུས་ཨིན་མས། ད་ཨ་ནི་སྦེ་ད་ཏེ་ད་ཨ་ནི་འདི་ཚུ་ཆ་མཉམ་ར་རྫུ་འཕྲུལ་སྟོན་སྨོ། དེ་ལས་ཏེ་ད་ཨ་ནི་ད་ལྟོ་ད་ང་གིས་ད་ཨ་ཙི་ཙི་གོ་ཤུལ་ཁྲིད་དོ། ད་ཨ་ནི་བྱག་འདི་གི་ནང་ལས་ཏེ་བྱོན། ཏེ་དེ་ནང་ལུ་ཆོས་རྗེ་བཀྲ་ཤིས་སྒོ་མང་ཡ་མཚན་ཅན་ཏེ་འདུག། ཏེ་བྱང་ཤམ་བྷ་ལ་དང་ཁྱད་པར་མིན་འདུག། དེ་ནང་ལུ་སོ་སོ་སྐྱེ་བོ་གིས་ཏེ་འགྱོ་མི་ཚུགས་ཟེར། ཏེ་ད་གནས་ཡོད་པའི་གི་ལྟག་ལུ་ཡར་བྱག་གུ་ལུ་ཏེ་ང་གིས་ཏེ་ཨ་ནི་མཐོངམ་སྦེ་བཞག་ཡི་ཟེར་དོ། ད་ཅི་ང་གིས་ཞུ་དོ་བཟུམ་སྦེ་ཡར་བྱག་གུ་ལུ་ཨ་ནི་སྦེ་ཀ་ར་གིས་བྲིས་དོ་བཟུམ་སྦེ་ཏེ་སྒོ་ཡི་གི་ཚུལ་སྦེ་ཨ་ནི་སྦེ་ཡོད་མི་འདི་ཏེ་སྟོན་སྦེ་སྦེ་མས། ད་ཨ་ནི་སྦེ་སྦེ་སྦེ་དེ་ལས་སྦེ་ཏེ་ད་ནཱ་ལས་མར་སྦེ་ཏེ་ང་བཅས་ར་རྡོ་ཁ་ལས་མར་རྡོ་ཁ་གི་ཁ་ཐུག་བྱོན་བྱོནམ་ཨིན་པས། ཏེ་རྡོ་ཁ་གི་ཁ་ཐུག་ལས་མར་སྦེ་བྱོན་ཏེ་ད་ལྟོ་མར་གྲུབ་ཐོབ་ཀྱི་གདན་ས་ཅིག་ཏེ་སུ་ལུ་དགོན་རྡོ་ཁ་སུ་ལུ་དགོན་པ་ཟེར་ཡོད། ད་ཨ་ནི་རྡོ་རྗེ་ཕར་བརྒལ་འགྱོ་དགོ། ད་ཨ་ནཱ་ལུ་ཏེ་ད་ཏེ་ཧེ་མ་མར་ད་ཨ་ནི་སུ་ལུ་དགོན་པ་གི་མར་བབས་ཞིནམ་ཏེ་མར་ལས་ཕར་ཏེ་ང་བཅས་ར་ཧ་ཆུ་ཟེར་སླབ་འོང་སྨོ། ཨ་ནི་འབདཝ་ལས་ཏེ་ད་ག་ཅི་ལོ་ད་སྤ་ཆུ་ཝང་ཆུ་ཆ་མཉམ་བསྡོམས་ཏེ་གི་ནཱ་ལས་མར་འགྱོ་དགོ་ལགས། ཧ་ཆུ་ཟེར་སླབ་པའི་སྒང་ལས་ད་ཨ་ནཱ་ལུ་ཆུ་གནམ་མེད་ས་མེད་རྦ་ཀློང་འཁྲུགས་ཏེ་གི་ཏེ་ཡོད། ད་ཨ་ནི་གུ་ལས་ཕར་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་རྫུ་འཕྲུལ་གྱིས་སྦེ་ཏེ་མིག་གིས་བལྟཝ་ད་ལུ་ཨ་ནི་སྦེ་ཟམ་ཡོད་དོ་བཟུམ་སྦེ་མཐོང་མཐོངམ་ཨིན་པས། ལྕགས་ཟམ་ཟེར་ཨ་ནི་སྦེ་ཁྱེགས་ཀྱི་ཟམ་ཡོད་དོ་བཟུམ་སྦེ་ཏེ་གྲུབ་ཐོབ་ཀྱིས་ཏེ་ནཱ་ལས་ཕར་བྱོན་འབདཝ་ད་ལུ་ཏེ་ད་དེའི་ནངས་པ་ ཏེ་ད་མི་འདི་ཚུ་གིས་ཝའི་ཁ་ཙ་གྲུབ་ཐོབ་ཀྱིས་ཨ་ནཱ་ཕར་རུ་ཟམ་ཡོད་དོ་མས། ཆུའི་ཁ་ལས་ཕར་ཨ་ནི་སྦེ་བྱོན་ཏེ་ང་བཅས་ར་ཚར་ཅིག་བལྟ་བར་འགྱོ་གེ་ཟེར། ཏེ་ཨ་ནི་སུ་ལུ་དགོན་པ་གི་ནང་ལས་མར་ཕབ་ད་ཡི་མས་པ། ད་ཨ་ནི་སྦེ་འབད་ཏེ་ལོག་མར་ལས་ཕར་ཧེ་མ་ལྕགས་ཟམ་ཅིག་བཏགས་ནུག་པ་ཏེ། ཏེ་མར་གྱི་ལྕགས་ཟམ་འདི་ཏེ་ཡུདཔ་ཅིག་ལས་ཏེ་ད་ཕར་དང་ཚུར་ལས་ཏེ་ཨ་ནི་རབ་ཏོ་འདི་ཚུ་ཏེ་ད་ཨ་ནི་སྦེ་རྩིགཔ་འདི་ཚུ་མར་རམ་འགྱོ་ཡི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 ། དེ་ལས་ཏེ་ལྕགས་ཐག་མར་ཆུ་ནང་ཤོར། ཏེ་མར་ཆུ་ནང་ཤོར་མི་གི་ལྕགས་ཐག་འདི་ཚུ་རུང་མར་ཏེ་ཁོང་ར་མར་སུ་ལུ་དགོན་པ་གི་མི་སེར་འདི་ཚུ་གིས་མར་ལྕགས་ཐག་མར་ཆུ་ནང་ལས་བཏོན། དེ་ལས་ཏེ་ཨ་ནི་སྦེ་ཞུཝ་ད་ལུ་ག་དེ་སྦེ་རྐྱབ་རུང་ལྕགས་ཐག་ཡར་ཞུ་མ་ཚུགས་པར་ད་ཏེ་ང་ལོ་རྒྱུས་སྦེ་གོ་གོཝ་ཨིན། ཏེ་ལྕགས་ཐག་ག་དེ་སྦེ་རྐྱབ་རུང་ཡར་ཞུ་མ་ཚུགས། མར་ལྕགས་ཐག་མར་ཆུ་ནང་ལས་ཏེ་བཏོན་ད་ནུག། ཏེ་མར་ལས་ཡར་འབག་འོང་ནི་གི་གནམ་མ་མཐོང་མ། ཏེ་རུང་ཡར་གཡུས་ཁ་གི་མི་རྒན་ཤོས་ཚུ་གིས་ད་འབདན་དེ་སྦེ་མེན། ལྕགས་ཐག་འདི་ནཱ་བཏོན་དགོ་པ་ཅིན་ཏེ་ང་བཅས་ཀྱིས་དེ་སྦེ་བཏོན་ཚུགས་པའི་ལཱ་མེན་མས་ཟེར། ཏེ་མར་སུ་ལུ་དགོན་པ་ལུ་གྲུབ་ཐོབ་རིན་པོ་ཆེ་ཁོ་རའི་གི་སྐུ་ཏེ་ད་བྱིན་རླབས་ཅན་ཅིག་ཡོད། ལ་ལུ་ཅིག་གིས་གསུང་བྱོན་ཨིན་ཟེར་སླབ་མས། ད་ཨ་ནི་སྐུ་འདི་ཏེ་ཞུ་གེ་ཟེར། ཏེ་བླ་མ་རོགས་རྒན་ཤོས་འདི་ཚུ་གིས་ཏེ་ཨ་ནི་སྐུ་འདི་ཞུ། ཞལ་མར་བལྟ་བསྒོར། དེ་ལས་ཏེ་མ་ཎི་བགྱང་སྦེ་སྒོ་ལས། དེ་ལས་ཏེ་མར་ལས་ཨ་ནི་ལྕགས་ཐག་འདི་ཡང་ཁྲོལ་ཁྲོལ་སྦེ་ཏེ་ཨ་ནི་སྦེ་ཞུ་སྟེ་ཏེ་ཡར་སུ་ལུ་དགོན་པ་ལུ་ཨ་ནི་སྦེ་སྐྱེལ་བསྐྱལཝ་ཨིན་ཟེར། ཏེ་ན་ཧིང་གཞེས་ཧིང་གི་ལོ་རྒྱུས་ཨིན་མས་ལགས། ཏེ་ཨ་ནི་སྦེ་ད་ཨ་ནི་ལྕགས་ཐག་འདི་ད་ལྟོ་ཕྱེད་ཀ་མར་སུ་ལུ་དགོན་པ་ཁོང་ར་ལྷ་ཁང་ནང་ཡོད། ཏེ་ཕྱེད་ཀ་ཅིག་ན་ཧིང་གཞེས་ཧིང་ཡར་རྟ་མཆོག་གི་ཟམ་རྐྱབ་པའི་སྒང་གཞུང་གིས་སྦེ་ཡར་རྩིས་ལེན། ཏེ་ཨ་ནི་སྦེ་ཕྱེད་ཀ་ཅིག་ཡར་ཟམ་གྱི་ཡར་བཏགས་ཏེ་ཡོད། ད་ཨ་ནི་སྦེ་ཨིན། ད་ཨ་ནི་སྦེ་འབད་འབད་འབད་ད་གྲུབ་ཐོབ་རིན་པོ་ཆེ་གི་ཐུགས་རྗེ་བྱིན་རླབས་ཟེར་མི་འདི་ད་ལྟོ་ཡང་ཏེ་ང་བཅས་ར་གིས་ཨ་ནི་སྦེ་གསོལཝ་བཏབ་པ་ཅིན་ཏེ་ན་ཧིང་གཞེས་ཧིང་ཏེ་འདི་ད་ལྟོ་ཏེ་ང་བཅས་ཀྱི་མིག་མཐོང་ནང་ལུ་ར་བྱུང་བྱུང་མི་གི་ལོ་རྒྱུས་མས་པ། ད་ཨ་ནི་ལྕགས་ཐག་འདི་ཚུ་ཡར་འཐེན་འབདཝ་ད་ག་དེ་སྦེ་རྐྱབ་རུང་ཏེ་འབད་མ་ཚུགས་པར་ཏེ་སུ་ལུ་དགོན་པ་ལུ་ཏེ་བླ་མ་གྲུབ་ཐོབ་ཀྱི་སྐུ་འདི་ཞུ། ཞལ་མར་བལྟ་བསྒོར། ད་མེན་ཁྱོད་ར་གི་ཐུགས་རྗེ་ཅན་གྱིས་གཟིགས་དགོ་པས་ཟེར། ང་བཅས་ཀྱིས་ཡར་ཞུ་མི་ཚུགས་པས་ཟེར། ཏེ་མི་རྒན་ཤོས་ཚུ་གིས་ཏེ་ང་བཅས་ར་མ་ཎི་བསྐུལ་མ་ཎི་འཐེན་འབདཝ་ལས་དེ་ལས་ཏེ་མར་ལས་ཡར་ལྕགས་ཐག་འདི་འཇམ་ཏོང་ཏོ་སྦེ་ཏེ་ཡར་ཞུ་སྐྱེལ་བསྐྱལཝ་ཨིན་ཟེར་ལོ་རྒྱུས་འདི་ད་རེས་ནངས་པ་ཁོང་ར་མར་གཡུས་ཁ་གི་རྒན་ཤོས་ཚུ་གིས་སླབ་ནི་འདུག་ལགས། ད་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་སྦེ་ཏེ་མར་ལས་ཕར་ཕར་ཧཱ་ལུ་ཚུན་ཚོད་ར་བྱོན་ནུག་པ་གྲུབ་ཐོབ། ཏེ་མར་རྡོ་ཁ་ཁ་ལས་ཕར་སྦེ་རྡོ་ཁ་གི་གཡུས་འདི་ཚུ་ཡང་ག་ར་ཞབས་ཀྱིས་བཅགས། དེ་ལས་ཧཱ་སྟོད་ཧཱ་སྨད་མར་གསང་སྦས་ཀྱི་གནས་ནང་ལུ་ཡང་བྱོན་ནུག། མར་ཧཱ་གསང་སྦས་ཁ་ལས་མར་ར་བྱོན། དེ་ལས་ང་བཅས་ར་མར་གདུང་སྨད་ཐང་གི་མར་ལས་ཕར་ཡང་བྱོན་བྱོན་མི་ལོ་རྒྱུས་མས། ད་ཨ་ནི་ཆ་མཉམ་ར་ཏེ་ཞབས་ཀྱིས་བཅགས་ཏེ་གིས་སྦེ་ཏེ་ད་ཨ་ཙི་ཙི་གཡུས་ཀྱི་མིང་མ་འདྲཝ་ད་ལུ་ཏེ་ང་ན་སྲས་བདེ་བ་བཟང་པོ་གི་རྣམ་ཐར་ནང་ལུ་ཏེ་ག་དེ་སྦེ་འདུག་ཟེར་བ་ཅིན་ཏེ་ད་དེ་ལས་མོན་རྒྱལ་གདུང་ཟེར། གླང་ས་མ་ཟེར། ཧེ་སྟོད་སྨད་ཟེར། ད་ཨ་ནི་འདི་ཚུ་ལུ་བྱོན། ཏེ་ད་ཟེར་བའི་སྐབས་སུ་ལུ་ཏེ་ནཱ་ལས་ཕར་ང་བཅས་ར་ཏེ་ད་རྒྱ་བར་ན་ཏེ་གེ་ལི་མར་གདུང་སྨད་ཐང་ཕར་ཕར་ལས་ཡར་སྦེ་འབད་ཞིནམ་ལས་ཧཱ་ས་མ་ཟེར་མི་འདི་ཚུ་ཏེ་ཧཱ་སྨད་སྨོ་སྨོ། ཏེ་ཕར་ལས་ཡར་སྦེ་ཧཱ་སྟོད། ཏེ་ཨ་ནཱ་ལས་སྦེ་ཧཱ་སྟོད་ལས་སྦེ་ཏེ་ཡར་ཇོ་མོ་ལྟ་སྟེ་བྱོན་ནུག་པ། ཏེ་ད་རུང་ཚར་གཅིག་ཏེ་ཧཱ་ལས་ཕར་ཇོ་མོ་ལུ་ཐག་ཉེ་བ། ཏེ་ཇོ་མོ་ལུ་བྱོན། ད་རུང་ཇོ་མོ་ལུ་ཡང་ཏེ་གྲུབ་རྟགས་འདི་ཚུ་ལེ་ཤ་སྟོན་མི་གི་ཏེ་ལོ་རྒྱུས། ཏེ་ཨ་ནི་སྦེ་ཇོ་མོ་བྱོན་མི་ལོ་རྒྱུས་འདི་ཏེ་ནཱ་སྲས་བདེ་བ་བཟང་པོའི་གི་རྣམ་ཐར་ནང་འདི་མིན་འདུག། ཏེ་ད་ཕར་རྣམ་ཐར་གཞན་འདི་ཚུ་ནང་འབད་བ་ཅིན་ད་རུང་ཧཱ་ལས་སྦེ་ཕར་ཇོ་མོ་ལྟ་བྱོན། ཏེ་ཇོ་མོ་ལས་སྦེ་ཇོ་མོ་ཧཱ་ལས་ཇོ་མོ་ཐག་ཉེ་བ་ཏེ་ཨིན་མས། ད་རུང་ཇོ་མོ་ལས་སྦེ་ལོག་ཧཱ་ལུ་ལྟ་སྟེ་བྱོན་ཞིནམ་ཏེ་ནཱ་ལས་མར་ཏེ་གསང་སྦས་ཁ་གི་ནཱ་ལས་མར་བྱོན། མར་ལས་ཚུར་སྦེ་ཚུར་ཕུན་ཚོགས་གླིང་ད་རེས་ནངས་པ་འབད་བ་ཅིན་ཏེ་ད་ཨ་ནི་དཔག་བསམ་ཨ་མི་གི་གནས་གཏུམ་དྲག་ཚངས་སྲས་འཁྲིགས་པའི་གི་ནང་ཟེར་སླབ་མས་སྨོ། ཨ་ནཱ་ལས་ཡར་སྦེ་བྱོན། དེ་ནང་ལུ་སྒྲུབ་པ་མཛད་བཞུགས་པའི་གི་ལོ་རྒྱུས་འདི་ཚུ་ལེ་ཤ་འདུག་ལགས། ད་ཨ་ནི་རྣམ་ཐར་ཅིག་ཨ་ཙི་ཅིག་ཏེ་ད་རྣམ་ཐར་ནང་ལུ་གནམ་མེད་ས་མེད་མདོར་བསྡུས་སྦེ་ཡར་སོ་འདུག་པ། གནམ་མེད་ས་མེད་ཞིབ་ཞིབ་ཅིག་ཞིབ་ཆ་ཅིག་ཏེ་ཕར་རྣམ་ཐར་གཞན་འདི་ཚུ་ནང་ཡང་མིན་ནུག། ཏེ་ད་སྲས་བདེ་བ་བཟང་པོ་གིས་མཛད་བཞག་མི་གི་རྣམ་ཐར་ཏེ་ད་གསལ་བའི་སྒྲོན་མེ་ནང་ལུ་ཡང་ཏེ་ད་ཨ་ནི་སྦེ་མིང་ཙམ་མིང་ཙམ་རེ་མ་གཏོགས་ཅིག་གུ་ལུ་ཏེ་ཁོ་ཏན་ཏན་ཅིག་ཏེ་ཨ་ནི་ཅིག་མིན་ནུག་ཟེར་ཞུ་ནི། ད་ཨ་ནི་སྦེ་འབད་འབད་ཏེ་ག་དེ་སྦེ་ཨིན་ཏེ་འབད་ས་ཅིག་རུང་ཏེ་ད་ག་ཏེ་ར་བྱོན་རུང་ད་གཙོ་བོ་འདི་ཏེ་ཁོ་ནཱ་གདན་འདྲེན་ཞུ་མི་འདི་ཏེ་ད་ཇོ་མོ་ལྷ་རི་དེ་ལས་ཏེ་ཇོ་བོ་བྲག་སྐྱེས་ཧཱ་གི་ཆུང་བདུད་ཨིན་མས། ཏེ་ད་ལྕགས་ཀྱི་འབུལ་བ་ཕུལ་གེ་ཨིན་ཅི་མིན་ཅི་བྱོན་གནང་ཟེར། ཏེ་ད་ཨ་ནི་སྦེ་ཞུ་ཞུཝ་འབད་ནི་ཏེ་ག་ཏེ་བྱོན་རུང་ཏེ་མང་ཆེ་བ་ཅིག་ཏེ་འབུལ་བ་འདི་ལྕགས་ལུ་ར་བསྒྲིལ། ཏེ་ལྕགས་སྦེ་ར་བཞེས་སྦེ་ཏེ་འབད་ཡི་གི་ལོ་རྒྱུས་མས། ཆ་མཉམ་ར་ལྕགས་ལུ་བསྒྲིལ། དེ་ལས་ད་ཨ་ནི་ལྕགས་ལུ་བསྒྲིལ་བསྒྲིལ་ཏེ་གའུ་འདི་ཚུ་ལུ་དེ་ལས་ལྕགས་ཐག་བརྡུང་བཅུག། ད་ཨ་ནི་སྦེ་འབད་འབད། དེ་ལས་ཏེ་ཕར་ལས་ཡར་ཏེ་ཇོ་མོ་གི་ཁ་ཐུག་ལུ་བྱོན། ཏེ་ཇོ་མོ་ལུ་ཏེ་ད་ཡར་ཇོ་མོ་གི་ཇོ་མོ་རྡོ་རྗེ་གུ་རུ་ཟེར་ད་གནས་ཡོད་དོ་འོང་ནི་མས། ད་ཨ་ནཱ་ལུ་ཏེ་ཏིང་ངེ་འཛིན་ལུ་ཏེ་ཞག་བདུན་ཏེ་ད་བཞུགས་པའི་གི་ལོ་རྒྱུས་མས། བཞུགསཔ་ད་ལུ་ཨ་ནཱ་ལུ་ཏེ་མཁའ་འགྲོ་རྒྱ་མཚོ་གི་ཞལ་གཟིགས། དེ་ལས་སྦེ་མཁའ་འགྲོ་མ་རྣམས་ཀྱིས་ཏེ་མགྲིན་གཅིག་ཏུ་ཏེ་གྲུབ་ཐོབ་ལུ་གྲུབ་ཐོབ་ཆེན་པོ་བདག་ཅག་རྣམས་ཀྱིས་ཀྱང་ཏེ་ཁྱོད་བོད་དང་ཏེ་ད་བོད་ལུ་ཏེ་ད་ལྕགས་ཟམ་བཏགས་སྐུ་གསུང་ཐུགས་ཀྱི་རྟེན་འདི་ཚུ་བཞེངས་མི་གི་སྐབས་ལུ་ཏེ་ང་བཅས་ཀྱིས་དེ་ལས་ཏེ་མོན་མོ་གི་ལུས་བླངས་ཏེ་གི་སྦེ་ཁྱོད་ཀྱི་ཕྲིན་ལས་ཏེ་གང་གིས་སྒྲུབ་ནི་ཨིན་ཟེར་ཏེ་ཁས་བླངས་དམ་བཅའ་འབད་དེ་གི་སྦེ་ཏེ་མི་སྣང་བར་འགྱོ། ད་ཨ་ནི་སྦེ་ཏེ་ད་རུང་ཇོ་མོ་ལས་ཚུར་སྦེ་ལོག་ ཧཱ་ལུ་ལྟག་ཏུ་བྱོན། ཏེ་ཧཱ་ལས་ཚུར་སྦེ་ཚུར་སྤ་གྲོ་གི་ཁ་ཐུག་བྱོནམ་ད་ལུ་ད་ཨ་ནི་ཕར་ལས་ཕུལ་མི་གི་འབུལ་བ་ལྕགས་འདི་ཚུ་ཆ་མཉམ་ར་ཚུར་སྤ་གྲོ་གི་ཁ་ཐུག་ལུ་ཏེ་སྤ་གྲོ་ལུ་བསྐྱལ། དེ་ལས་སྦེ་ད་རུང་ལོག་སྟེ་གི་སྦེ་ད་ཨ་ནི་གུ་གྲུབ་ཐོབ་རིན་པོ་ཆེ་ཁོ་ར་གདན་ས་ལྟེ་བ་ངོ་མ་འདི་མར་གཏམ་ཆོས་ཁ་འདི་དེ་སྒང་ལྷ་ཁང་རྐྱབ་པའི་སྒང་ཨིན་མས། ཏེ་མང་ཆེ་བ་འདི་ཡར་ཕུ་དུ་དགོན་པ་ལུ་བཞུགས་དོ་ཨིན་པས། ཏེ་ཕུ་དུ་དགོན་པ་ལུ་བཞུགས། ཏེ་ཡར་ལས་སྦེ་དེ་ལས་ཏེ་ཨ་ནི་སྦེ་ག་ཅི་ལོ་ཕུ་འདི་ལ་ལུ་ཅིག་གིས་འབད་བ་ཅིན་ཕུ་དུ་དགོན་པ་ཟེར་སླབ་དགོ་མི་འདི་ཡར་རྡོ་ཅིག་ཡོད་པ། དེ་སྦེ་ཏེ་ད་རུང་ལོག་སྤ་རོ་ལུ་བྱོན་ཞིནམ་ལས་ཏེ་ལྕགས་འདི་ཚུ་ག་ར་ཕར་བསྐྱལ། ད་ཨ་ནི་སྦེ་ཏེ་ད་ལྕགས་བརྡུང་བཅུག། ད་ཨ་ནི་གི་སྐབས་སུ་ལུ་ལྕགས་བརྡུང་ས་ཏེ་ལ་ལུ་ཅིག་བརྡུང་ས་ཡར་དོལ་པོ་ཨིན་མས། ལ་ལུ་ཅིག་ད་ལྟོ་མར་ལྕང་གནམ་གྲུ་ཐང་ཡོད་ས་གི་ལྕང་གདུང་ཐང་ཟེར་མི་འདི་ཏེ་ཧེ་མ་འབད་བ་ཅིན་གདུང་ཐང་ཟེར་སླབ་ཨིན་མས་པ། ལྕགས་བརྡུང་ས་སྦེ་ཨ་ནཱ་ལུ་གྲུབ་ཐོབ་རིན་པོ་ཆེ་གི་སྒྲུབ་ཆུ་ཅིག་འདུག་པ། ཏེ་ད་སྒྲུབ་ཆུ་འདི་བཙོག་པ་ཤུ་ཤུ་འོང་ནི་མས། ད་སྐམ་སོ་ནུག་ཟེར་མས། དེ་ལས་ད་ཨ་ནཱ་ལུ་ལྕགས་བརྡུང་། ཏེ་ལ་ལུ་ཅིག་ཡར་དགུ་མེ་ལྷོད་ལྷོད་ཀྱི་ཡར་ལས་ཕར་ལ་ལུ་ཅིག་ནཱ་ལྕགས་ཆུ་ཐང་ཟེར་མི་ནང་། དེ་ལས་ད་མང་ཆེ་བ་འདི་བརྡུང་ས་འདི་ཕར་ཏེ་རུང་དགའ་བྲག་དང་འུ་ཆུ་འུ་ཆུ་དགའ་བྲག་ཟེར་ཨ་ནཱ་ལུ་གྲུབ་ཐོབ་རིན་པོ་ཆེ་ལུ་གནམ་མེད་ས་མེད་དད་པ་ཡོད་མི་གི་དགའཝ། ཏེ་ད་འུ་ཆུ་དང་དགའ་བྲག་ལུ་ཟེར་ད་ཨ་ནི་སྦེ་ཡོདཔ་ད་ལུ་གྲུབ་ཐོབ་རིན་པོ་ཆེ་གིས་ཨ་ནི་འདི་ཚུ་ལུ་གསོལ་རས་ཏེ་མི་ཟད་པའི་གཏེར་ཨིན་ཟེར། ཏེ་ཨ་ནི་ལྕགས་བརྡུང་ནི་གི་ཐོཝ་ཏེ་མར་ལས་ཀྱི་ལྟདམོ་འདི་ཚུ་གྲུབ་ཐོབ་ཀྱིས་སྦེ་ཏེ་རྫུ་འཕྲུལ་གྱིས་སྦེ་བྱིན་གྱིས་བརླབས་ཏེ་གི་སྦེ་ཏེ་གནང་མི་གི་ལོ་རྒྱུས་འདི་ཚུ་ཡོད་ལགས། ད་ཨ་ནི་སྲས་བདེ་བ་བཟང་པོའི་གི་རྣམ་ཐར་ནང་འདི་མིན་ནུག། རྣམ་ཐར་གཞན་ཁ་ལུ་ད་ཨ་ནི་སྦེ་འདུག། ཏེ་ད་ཨ་ནི་འདི་ཚུ་ཨིན་འོང་ག་མི་ཤེས། ད་ཨ་ནི་སྦེ་འབད་ཏེ་ཨ་ནི་ལྕགས་ག་ལུ་གུ་རུ་ལྕགས་བརྡུང་ས་གི་མགར་ཚང་18་ཡོད་ཟེར་མས་པ། ཏེ་ལ་ལུ་ཅིག་འུ་ཆུ་ལ་ལུ་ཅིག་དགའ་བྲག་ནང་ལ་ལུ་ཅིག་ལྕང་གདུང་ཁ་ལ་ལུ་ཅིག་ཡར་དོལ་པོ་གི་ཕུ་ལ་ལུ་ཅིག་ཡར་ལྷོད་ལྷོད་ཁ་དགུ་མེ་ཁ་ལྕགས་ཆུ་ཐང་ཨ་ནི་སྦེ་ཁག་བཀྲམ་སྟེ་གི་སྦེ་ད་ཨ་ནི་མགར་ཚང་18་ནང་ལུ་ཏེ་གྲུབ་ཐོབ་ཁོ་ར་མ་བཞུགསཔ་ད་ལུ་མགརཝ་འདི་ཚུ་གིས་ཏེ་གཞུང་འབད་མི་བཏུབ་པ་འབད་ནི་འདི་གིས་ཏེ་གྲུབ་ཐོབ་ཁོ་ར་གི་སྐུ་18་སྦེ་སྤྲུལ། ཏེ་དེ་ནང་ལུ་བཞུགས། ལ་ལུ་ཅིག་ཁར་ལུ་ཐོཝ་གྲུབ་ཐོབ་ཁོ་ར་གིས་རྐྱབ། ལ་ལུ་ཅིག་ཁར་མེ་གྲུབ་ཐོབ་ཁོ་ར་གིས་ཨ་ནི་འབུདཔ་རྐྱབ་དགོ་སྨོ། འབུདཔ་ཁོ་ར་རྐྱབ། ལ་ལུ་ཅིག་ཁར་གྲུབ་ཐོབ་ལྕགས་གྲུབ་ཐོབ་ཁོ་ར་གིས་མེ་བཏང་སྦེ་ཨ་ནི་ད་རེས་ནངས་པ་གི་ལྕགས་ཟམ་འདི་ཚུ་གྲུབ་ཐོབ་རིན་པོ་ཆེ་གི་ཕྱག་བཟོ་ཨིན་ཟེར་སླབ་དགོ་མི་འདི་ར་ཨ་ནི་མས་པ། མགར་ཚང་18་ནང་ལུ་དེ་ལས་གྲུབ་ཐོབ་རིན་པོ་ཆེ་ཁོ་ར་སྐུ་18་སྦེ་སྤྲུལ། ཨ་ནཱ་ལུ་ལ་ལུ་ཅིག་ཐོཝ་རྐྱབ་མི་ལ་ལུ་ཅིག་ལྕགས་མེ་བཏང་མི་ལ་ལུ་ཅིག་འབུདཔ་རྐྱབ་མི་ཨ་ནི་སྦེ་ཏེ་སྐུ་སོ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 ་སྦེ་སྤྲུལ་ཏེ་གི་སྦེ་བརྡུང་བརྡུངམ་ཨིན་ཟེར། ད་ཨ་ནི་མས། ད་ཨ་ནི་ལྕགས་ཐག་འདི་ཏེ་ཟམ་གྱི་དོན་དག་ལུ་བརྡུང་བརྡུངམ་མས། ཏེ་ང་བཅས་ར་ཕུརཔ་བཟོ་ནི་གི་དོན་དག་ལུ་བརྡུང་བརྡུངམ་མེན་མས་ཟེར་མི་འདི་ཤེས་དགོ་པས། ད་ཨ་ནི་ཅིག་གནམ་མེད་ས་མེད་ཁག་ཆེ། ད་ཨ་ནི་སྦེ་འབད་འབད་འབད་ད་ཨ་ནི་སྦེ་བརྡུང་མི་གི་ལོ་རྒྱུས་མས་ལགས། ད་ཨ་ནི་སྦེ་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ལྕགས་ཟམ་གྱི་ད་འདི་ཚུ་ཨ་ནི་སྤ་རོ་ད་བཞུགས་སའི་ལྟེ་བ་འདི་མ་པ་གཙོ་བོ་མར་སྤ་རོ་ལྕང་ད་མར་བོང་འདུས་ལུ། ཏེ་བོང་འདུས་ལུ་ད་ལྟོ་མར་བོང་འདུས་ཀྱི་མཆོད་རྟེན་གྱི་ཁྲོམ་གྱི་སྦུག་ལུ་ར་ཨ་ནི་མཆོད་རྟེན་ཨ་ནི་རྩིག་སྒོ་སྦེ་རྐྱབ་རྐྱབ་ཅིག་ཡོད། གྲུབ་ཐོབ་རིན་པོ་ཆེ་ཏེ་མང་ཆེ་བ་ཅིག་ཨ་ནཱ་བཞུགས་པས་ཟེར་མས། ཨ་ནཱ་བཞུགས། ཏེ་དེ་ཁ་ལས་ཡར་ཟླུམ་བརྩེགས་ལྷ་ཁང་རྐྱབ་མི་ཡོད། དེ་ལས་ཡར་ཕུ་དུ་དགོན་པ་ཡང་ལྷ་ཁང་རྐྱབ། མར་གཏམ་ཆོས་ཁ་ཡང་རྐྱབ། ཏེ་ལཱ་གནམ་མེད་ས་མེད་ཨ་ནི་སྦེ་ཡོད། གྲུབ་ཐོབ་རིན་པོ་ཆེ་ང་བཅས་ཀྱི་ནཱ་བྱོནམ་ལུ་དགུང་ལོ་73་དེ་ཅིག་བཞེས་ཅི་ལོ་རྒྱུས་མས། བོད་ལས་མར་ང་བཅས་ཀྱི་ལྷོ་ལུངམ་ནང་བྱོན་མི་ག་ལས། ཏེ་74ལས་74 75ཚུན་ཚོད་ཀྱི་ནང་བཞུགས། ཏེ་75ལུ་ཏེ་ལོག་སྟེ་ཡར་བོད་ལུ་བྱོན་མི་ཟེརཝ་ད་ལུ་ཏེ་ལོ་གཉིས་དེ་ཅིག་ང་བཅས་ཀྱི་ཏེ་ལྷོ་ཁ་མི་ལྷོ་མོན་ཁ་བཞི་གི་རྒྱལ་ཁབ་འདི་བསྐོར། ཏེ་ག་ཏེ་གུ་ཏེ་ལུ་ཕར་འགྲོ་དོན་བྱོན། ཏེ་གཙོ་བོ་ལྕགས་འདི་ཚུ་ཏེ་བསྡུ་སྒྲུབ་འབད། ལྕགས་འདི་ཚུ་བརྡུང་། ད་ཨ་ནཱ་ལས་འབད་ཏེ་ནཱ་ཐིམ་ཕུག་གི་ཁ་ཐུག་ལུ་བྱོན་བྱོནམ་མས། དེ་ལས་ད་ཐིམ་ཕུག་ལུ་བྱོན། ཏེ་ཐིམ་ཕུག་ལས་འབད་ཏེ་རིམ་པ་བཞིན་དུ་སྦེ་ཕར་ཏེ་ད་ཐེད་ཀྱི་ཁ་ཐུག་ལུ་བྱོནམ་ད་ལུ་བ་འཇོ་ལུ་ཧེ་མ་གྲུབ་ཐོབ་རིན་པོ་ཆེ་གིས་ཏེ་ལྷ་ཁང་ཅིག་བཞེངས་ནུག་པ་སྨོ། ཇོ་བོ་དེ་རང་བྱོན་ཨིན་ཟེར། དེ་ནང་ལུ་ཡང་ལྕགས་ཟམ་ཅིག་བཙུགས། ད་ཨ་ནི་བ་འཇོ་ལུ་བྱོན་ཏེ་གི་སྦེ་ཏེ་ད་ནཱ་ལས་མར་སྦེ་དགའ་སེ་ལོ་ཁ་ཐུག་བྱོན། དགའ་སེ་ལོ་ལས་མར་སྦེ་མར་རྩེ་རང་ནཱ་ལས་མར་རྒྱ་ཟམ་ཚུན་ཚོད་ར་བྱོན་ནུག་པ། ཏེ་མར་ལས་ཡར་སྦེ་ལོག་སྟེ་གི་སྦེ་ཏེ་དགའ་སེ་ལོ་གི་ཡར་བྱོན། ཏེ་ཡར་ལུ་ཡང་ལྕགས་ཟམ་བཏགས་ནི་གི་ཏེ་ཞལ་བཀོད་འདི་ཚུ་གནང་། ཏེ་ཨ་ནི་སྦེ་ལྕགས་ཟམ་བཏགས་ནི་གི་དེམ་སྦེ། དེ་ལས་ཨ་ནཱ་ལས་སྦེ་ཡར་ཚར་གཅིག་བོད་ལུ་ལོག་བྱོན་ནི་སྦེ་ཏེ་ཐུགས་བཞེད་གནང་སྦེ་སྦེ་ཏེ་བ་འཇོ་ལུ་བཞུགསཔ་ད་ལུ་ད་ཨ་ནཱ་ལུ་ཏེ་ད་མཁའ་འགྲོ་རྡོ་རྗེ་ཕག་མོ་གི་རྣམ་སྤྲུལ་འོང་ནི་མས། ཏེ་ད་བུམོ་ག་ཅི་ལོ་བུམོ་གཞོན་ནུ་ཏེ་ད་མགུ་ཏོ་སྐྱ་ཡང་ཏེ་ད་སོ་དང་སེན་མོ་འདི་ཚུ་ཡང་ག་ཡང་དམར་མདངས་ཡོད་མི་ཅིག་ཏེ་ད་གྲུབ་ཐོབ་ལུ་ཞུཝ་མས་གསུངམ་མས། ཝའི་ཏེ་གྲུབ་རྣལ་འབྱོར་པ་ཁྱོད་ག་ཏེ་ལས་འོངམ་སྨོ། ཏེ་ད་དོན་དག་ག་ཅི་སྨོ། ཏེ་ད་ཟེར་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ང་འོང་ནི་འདི་བོད་ལས་འོངམ་ཨིན། ཏེ་ད་ལོག་སྟེ་ཡར་བོད་ལུ་ཏེ་འགྱོ་ནི་ཨིན། ཏེ་ད་བོད་ལུ་ལོག་འགྱོ་དགོ་མི་འདི་ཏེ་ང་བོད་ལུ་ཨ་ལུ་ཨམ་སྲུ་ལེ་ཤ་ཡོད། ཏེ་ཨ་ནི་སྦེ་ཨིན་ཟེར་ཏེ་གྲུབ་ཐོབ་ཀྱིས་ཨ་ནི་སྦེ་དགོད་བྲ་སྦེ་གསུངས་གསུངམ་མས། ཏེ་གསུངམ་ད་ལུ་ཏེ་བུམོ་འདི་གིས་ཏེ་ཞུཝ་མས་ཟེར་མས། ཝའི་རྣལ་འབྱོར་པ་ཏེ་སུ་གིས་ཤོབ་མ་རྐྱབ། ཏེ་ཁྱོད་ཡར་བོད་ལུ་ཏེ་ད་ཕམ་འདི་ནི་ཧེ་མ་ལས་ཏེ་ད་ཚེ་ལས་འདས་སོ་ནུག། བུ་ཚུ་ནི་མིན་ནུག། ཏེ་དེ་བ་འདི་ ཏེ་ཨ་ཙི་ཙི་ནཱ་ལྷོ་ཁ་བཞི་དབང་དུ་བསྡུས་ཏེ་གི་སྦེ་ཏེ་ནཱ་ཨ་ཙི་བཞུགས་པ་ཅིན་མི་དྲག་ག། ཏེ་གཞན་ཕན་གྱི་ཕྲིན་ལས་རྒྱ་ཆེན་པོ་འབྱུང་ནི་གི་ལུང་བསྟན་ཡོད། ཏེ་ང་བཅས་གཉིས་ཏེ་དམ་པའི་ཆོས་ཀྱི་ཏེ་འབྲེལ་བ་རེ་འབད་གེ། ཏེ་དེ་བ་འདི་ད་རེས་ནཱ་བཞུགས་ཟེར། ཏེ་ད་ཨ་ནི་བུམོ་འདི་གིས་ཨ་ནི་སྦེ་ཏེ་གྲུབ་ཐོབ་ལུ་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་དེ་ནས་གྲུབ་ཐོབ་ལུ་ཨ་ནི་ཞུ་སྦེ་ཏེ་བུམོ་འདི་ག་ཏེ་མེདཔ་ཏེ་གཡུས་ཀྱི་སྦུག་ལས་ཕར་ཡར་སོ་ཡི་ཟེར་མས། ཏེ་གྲུབ་ཐོབ་རིན་པོ་ཆེ་ཏེ་དེ་ཚེ་ཕར་བཞུགས་སྦེ་འོང་། ད་ག་ཅི་ཟེར་མི་འདི་ཨིན་ན་མནོ་སྦེ་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ཕྱི་རུ་ནམ་ཕྱེད་ཕར་ཕྱེད་ཅིག་ཁ་ལས་ཏེ་ད་རྡོ་རྗེ་ཕག་མོ་ཏེ་སྐུ་མདོག་བྱུ་རུ་གི་ཏེ་མདོག་བཟུམ་སྦེ་ཏེ་ད་མཁའ་འགྲོ་བྱེ་བ་འབུམ་གྱིས་བསྐོར་ཏེ་གི་སྦེ་བྱིན་གྱིས་བརླབས་ཚོགས་འཁོར་མཛད། ཏེ་ད་ཨ་ནཱ་ལས་ཏེ་ད་ཁྱོད་ཀྱིས་ཡར་བོད་ལུ་ཏེ་ད་ཆུ་བོ་རི་ལུ་ལྕགས་ཟམ་བཙུགས་པའི་གི་ཏེ་འགྲོ་དོན་རྒྱ་ཆེན་པོ་བྱུང་ཟེར། དེ་བཟུམ་སྦེ་ཏེ་ད་ཕར་ཅིག་འདི་ཨ་ནི་ཟླུམ་བརྩེགས་ལྷ་ཁང་བཞེངས་དགོ་མི་ལུང་བསྟན་ཅིག་ཨ་ནི་གོ་རྡོ་རྗེ་ཕག་མོ་གིས་གནང་གནངམ་མས་པ། ཏེ་སྤ་རོ་སྟག་ཚང་སེང་གེ་ཕུག་གི་རི་རྒྱུད་ཡར་ལས་མར་ཏེ་ཨ་ནི་སྦྲུལ་ནག་པོ་ཐུར་དུ་རྒྱུག་པ་འདྲ་བ་འདི་གིས་ཏེ་སྤ་རོ་ལུང་པའི་གི་གཞུང་ཤར་དོ་བཟུམ་སྦེ་ཡོད། ཨ་ནི་གི་ནང་ལུ་ཏེ་ས་དང་ཁ་གནོན་གྱི་མཆོད་རྟེན་འདི་ཚུ་བརྩིག་དགོ་ཟེར། ད་ཨ་ནི་འདི་ཚུ་ཧེ་མ་ལས་ལུང་བསྟན་གནང་གནངམ་མས། ད་ཨ་ནི་སྦེ་འབད་འབད་འབད་ཏེ་མཁའ་འགྲོ་རྡོ་རྗེ་ཕག་མོ་དང་ཕར་བ་འཇོ་ལུ་སྦེ་ཏེ་ཞལ་མཇལ་འགྱོཝ་ཨིན་མས་ལགས། ཏེ་ད་ཨ་ནཱ་ལུ་ང་བལྟ་བ་ཅིན་ཏེ་ལྷ་ཁང་བཞེངས་འབད་མི་འདི་ཨ་ནི་འོང་ནི་མས་པ། ད་ཨ་ནི་ལས་སྦེ་ཏེ་ད་བ་འཇོ་གི་ལྕགས་ཟམ་བ་འཇོ་ལུ་ལྕགས་ཟམ་ཅིག་བཏགས་ཅི་ཟེར་སྲས་བདེ་བ་བཟང་པོའི་གི་རྣམ་ཐར་ནང་ལུ་ཨ་ནི་སྦེ་ར་འདུག། བ་འཇོ་ལུ་ལྕགས་ཟམ་བཏགས། དེ་ལས་སྦེ་ཡར་ཤར་ཁ་ཐུག་ལུ་ཤར་རུས་པའི་ས་དེ་ནང་ལས་ཡར་བྱོན། དེ་ལས་ཤར་སྤྱི་ཐོག་ཁ་ཟེར་ཨ་ནཱ་གི་གདན་ས་དེ་གྲུབ་ཐོབ་པའི་གདན་ས་ཨིན་མས་པ། ཤར་སྤྱི་ཐོག་ཁ་གི་ལྷ་ཁང་དེ། ད་ཨ་ནི་ཧེ་མ་ཏེ་ང་བལྟ་བ་ཅིན་མར་ཁོང་ར་དམངས་ཀྱིས་བདག་འཛིན་འབད་དེ་ཨིན་ན་དབང་འདུས་རྫོང་གིས་སྦེ་བདག་འཛིན་འབད་དེ་ཨིན་ན་མ་ཤེས། རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་སྤྱི་ཐོག་ཁ་གི་ལྷ་ཁང་དེ་ཏེ་སྒང་སྟེང་སྤྲུལ་སྐུ་སྐུ་ཕྲེང་གཉིས་པ་ཏེ་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཟེར་མི་འདི་ལུ་ཕུལ་དཔ་མས། རྒྱལ་སྲས་བསྟན་འཛིན་རབ་རྒྱས་ཀྱི་རྒྱུན་བཞུགས་སི་སྦེ། ད་ཨ་ནཱ་ལས་སྦེ་ཏེ་ད་ཡར་རོགས་སྒང་སྟེང་གི་ཏེ་ཆོས་བརྒྱུད་འདི་ཚུ་གིས་བདག་འཛིན་འབད་དེ་འགྱོ་མི་འདི་ཨ་ནི་མ་གཏོགས་སྤྱི་བོ་གདན་ས་ངོ་མ་བཅག་མི་འདི་ཏེ་གྲུབ་ཐོབ་ལྕགས་ཟམ་ཨིན་པས་ཟེར་མས། ད་ཕར་ཤར་སྤྱི་ཐོག་ཁ་ད་ང་བཅས་འདི་ཕར་མཇལ་བར་ཡང་མ་ལྷོད། སྤྱི་ཐོག་ཁ་གི་ལྷ་ཁང་འདི་ཤར་སྤྱི་ཐོག་ཁ་ཟེར་སླབ་མས་སྨོ། ཏེ་དེ་ལས་ཡར་སྦེ་བྱོན་དྭངས་ཆུ་གི་ནང་ལས་ཡར་ར་བྱོན་ནུག་པ་ཏེ། ཏེ་དྭངས་ཆུ་གི་ནང་ལས་ཡར་ར་བྱོན། ཏེ་ད་དྭངས་ཆུ་གི་ནང་ལས་ཡར་ལུ་བྱོནམ་ད་ལུ་དེ་ལས་ཏེ་ཡར་ག་ཅི་ལོ་ནཱ་ལས་ཨོ་རྒྱན་གུ་རུ་རིན་པོ་ཆེ་གི་གནས་ལེ་ཤ་འདུག་པ་ཏེ་རོ། ཏེ་གཏེར་སྟོན་རྡོ་རྗེ་གླིང་པ་གི་གཏེར་བཞེས་བཞེསཔ་ད་ལེ་ཤ་འདུག་པ་སྨོ། ད་ཨ་ནི་སྦེ་སྦེ་ཏེ་དྭངས་ཆུ་གི་ནང་ལས་ཡར་སྦེ་བྱོནམ་ད་མོ་ར་མ་སྨད་གཉིས་འབད་མི་ཅིག་གིས་ཏེ་ད་ཚོགས་ཀྱི་འཁོར་ལོ་གནམ་མེད་ས་མེད་རྒྱ་ཆེན་པོ་བསྐོར། ད་ཨ་ནཱ་ལུ་གྲུབ་ཐོབ་རིན་པོ་ཆེ་ལུ་ཏེ་ད་གྲུབ་ཐོབ་རིན་པོ་ཆེ་ཟེར་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཐོབ་པ། ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་དངོས་ཨིན་པས་ཟེར། ཏེ་ད་ཁྱོད་ར་གི་གསུང་གི་སྤྲུལ་པ་ཏེ་གུ་རུ་བྲག་དམར་གྱི་ཏེ་ད་གྲུབ་ཐོབ་ཤར་ཕྱོགས་ཨ་ནི་ནང་ལུ་བཞུགས་ཡི་ཟེར། ད་ཨ་ནི་ཨམ་མ་སྨད་གཉིས་ཀྱིས་ལུང་བསྟན་སྟོན་མི་ཟེར་མས། ད་དེ་ཚུ་ཡང་ང་བལྟ་བ་ཅིན་མཁའ་འགྲོ་མའི་སྤྲུལ་པ་འོང་ནི་མས་པ་ཏེ། ད་ཨ་ནི་སྦེ་སྦེ་ཏེ་ནཱ་ལས་ཡར་སྦེ་ཏེ་དྭངས་ཆུ་གི་ཆུའི་གཞུང་ཤར་བྱོན་དགོ་མི་འདི་ཨ་ནི་མས་ཡར་བལྟ་སྟེ། ཏེ་ཡར་ཨ་ལུ་ཨམ་མ་སྨད་གཉིས་ཀྱིས་ལུང་བསྟན། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་གསུང་གི་སྤྲུལ་པ་ཏེ་ད་གུ་རུ་བྲག་དམར་གྱི་གྲུབ་ཐོབ་ཅིག་ཨ་ནི་ནང་ལུ་བཞུགས་ཡི་ཟེར། ཏེ་མར་ལས་ཡར་སྦེ་ཏེ་བྱོནམ་ད་ལུ་དེ་ལས་ཏེ་དྭངས་ཆུ་གི་ནང་ལས་ཡར་སྦེ་ཏེ་བྱོན་འབདཝ་ད་ལུ་ཏེ་ད་མི་ལྔ་འབད་མི་ཅིག་ཏེ་དེ་ལས་མདའ་གཞུ་དང་གོ་ལ་འདི་ཚུ་ཕུལ། ཕར་ཆུའི་མཐའ་མ་གི་བཞག། ཏེ་ཁོང་ར་དྭངས་ཆུ་གི་དེ་ནང་ལུ་ཉ་བཟུང་སྟེ་སྡོད་ནུག་ཟེར་མས། ཏེ་ཉ་བཟུང་སྟེ་སྡོདཔ་ད་ལུ་དེ་ལས་ཏེ་གྲུབ་ཐོབ་ཀྱིས་ཏེ་ཁོང་གིས་ཨ་ནི་ཕར་ཕུལ་བཞག་མི་གི་དེ་ལས་མདའ་གཞུ་ཁོང་གི་གོ་ལ་འདི་ཚུ་ཆུ་མཐའ་མ་བཞག་མི་འདི་ཆུ་རྐྱལ་བཏང་བཏངམ་མས། དེ་ལས་ཆུ་རྐྱལ་བཏངམ་ད་ལུ་ཕར་ཁོང་འདི་ཚུ་གིས་ཤི་ཟེར་ཨ་མི་སྤྲང་པོ་འདི་ག་ཅི་ཟེར་མི་འདི་འབད་ཨིན་ན། ང་བཅས་ཀྱི་ཅ་ལ་ག་ཡང་ཁོ་གིས་ཆུ་རྐྱལ་ནུག་ཟེར། དེ་ལས་ཏེ་ཕར་ལས་ཚུར་མདའ་རྐྱབ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་མདའ་རྐྱབ་ད་ལུ་མདའ་ག་དེ་སྦེ་རྐྱབ་རུང་གྲུབ་ཐོབ་མགུ་མ་ཕོག། དེ་ལས་མི་གཅིག་གིས་སླབ་མས་ཟེར། ཝའི་ཝའི་ཁོ་རེ་ཕ་གི་འདི་མི་མེན་མེན་སྨ་རེ། འདྲེ་འོང་ནི་མས། ད་སྐམ་ས་ཁར་ལམ་འགྱོཝ་ད་སྐམ་ས་ཁར་རིལ་ནི་མིན་ནུག་ཟེར། ད་ཨ་ནི་སྦེ་ཏེ་མདའ་མ་རྐྱབ་མདའ་མ་རྐྱབ་ཟེར་སླབ། དེ་ལས་ཏེ་དེ་ལས་སྦེ་ཏེ་གྲུབ་ཐོབ་རིན་པོ་ཆེ་ནཱ་ལས་སྦེ་ཏེ་ཕར་ཤར་ཁ་ཐུག་ལུ་ཤར་ཀུན་བཟང་གླིང་ཟེར་སླབ་མས་སྨོ། ཨ་ནཱ་ལུ་བྱོན། ཏེ་ནཱ་ཨ་ནི་ཕོབ་སྦྱིས་ཁ་ཨ་ནཱ་མར་ར་བྱོན་ནུག་པ། རིམ་པ་བཞིན་དུ། ཏེ་ད་ཨ་ནཱ་ལུ་ཤར་ཀུན་བཟང་གླིང་ལུ་ཏེ་ཁྲི་སྦོམ་ཅིག་འདུག་ཟེར་མས། ཏེ་ད་ཨ་ནི་གུ་ལུ་བཞུགས་འབདཝ་ལུ་ཏེ་ད་བླ་མ་མཐུ་ཆེན་གྱི་དག་སྣང་ད་སྣ་ལྔ་ཚང་ཡི། ད་ཨ་ནཱ་ལུ་ཁྲི་སྦོམ་འདུག། ཏེ་ཤར་ཀུན་བཟང་གླིང་ལུ་དེ་ནང་ལུ་ང་བལྟ་བ་ཅིན་ཏེ་ལྷ་ཁང་ཅིག་ཡོད་དོ་འོང་ནི་མས། ད་ཨ་ནཱ་ལུ་བཞུགས། ཏེ་ཁྲི་འདི་གུ་བཞུགས་འབདཝ་ད་ལུ་ཨ་ནཱ་གི་བླམ་ཏེ་བླམ་མཐུ་ཆེན་ཟེར་མི་འདི་གིས་དེ་ལས་དར་སྣ་ལྔ་ཚང་ཡི་གི་ཏེ་དར་གྱི་གོ་ཅིག། དེ་ལས་དར་ཡུག་རིངམོ་ཅིག། དེ་ལས་ཏེ་ང་བཅས་ར་ལྕགས་ཐག་བརྡུང་ནི་གི་ལྕགས། དེ་ལས་ཏེ་ང་བཅས་ཀྱི་ལྷོ་ལས་ཐོན་མི་གི་ད་འབྲུ་འདི་ཚུ་ལེ་ཤ་ཕུལ་ཏེ་གིས་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་མཐུ་ཆེན་ཆོས་ཀྱི་རྒྱ་མཚོ་ཆེ་ཟེར། ཏེ་ད་གྲུབ་ཐོབ་རིན་པོ་ཆེ་ལུ་ད་བསྟོད་པ་ གནམ་མེད་ས་མེད་ཀྱི་ཕུལ། འབུལ་བ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཐུགས་མཉེས་ཏེ་གིས་ཏེ་བླམ་འདི་གི་མཚན་ལུ་བླ་མ་མཐུ་ཆེན་ཟེར་འོང་བ་སྨོ། ད་ཨ་ནི་འབད་ནི་འདི་གིས་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་མཐུ་ཆེན་རྒྱ་མཚོ་རྒྱ་མཚོ་ཆེ་ཟེར་ཏེ་གསུངས་སྦེ་སྦེ་ད་ང་བྱང་ཆུབ་ཀྱི་རྒྱུན་ལམ་བཙུགས་ནི་གི་དོན་དག་ལུ་ལྕགས་ཟམ་བཏང་ནི་ཨིན་ཟེར། ད་ཁྱོད་ཀྱིས་ལྕགས་ཀྱི་རྐང་བུ་ག་དེ་དྲག་དྲག་ཏེ་ཕུལ་ཚུགས་ཕུལ་དགོ་ཟེར་གསུངས་ཏེ་གིས་སྦེ་དེ་ལས་བླ་མ་མཐུ་ཆེན་གྱིས་དེ་ལས་ཏེ་ལྕགས་ཀྱི་རྐང་བུ་250ཕུལ་ཡི་ཟེར་མས། ལྕགས་ཀྱི་རྐང་བུ་ཟེར་བ་ཅིན་ཨ་ནི་ལྕགས་ལུང་རེ་ལུ་ལྕགས་ཀྱི་རྐང་བུ་ཟེར་སླབ་མས། ལྕགས་ཐག་ལུང་250ཕུལ། ཕུལ་ནི་སྦེ་ཁས་བླངས་སྦེ། དེ་ལས་ཏེ་གྲུབ་ཐོབ་རིན་པོ་ཆེ་ཐུགས་དགྱེས་ཏེ་གིས་སྦེ་ཏེ་ཁྱོད་ཀྱིས་ཏེ་ད་བླ་མ་མཐུ་ཆེན་ལུ་ཁྱོད་ཀྱི་ཕ་འདི་ཏེ་ཧེ་མ་ངེ་གི་ལྷ་ལུང་དཔལ་གྱི་རྡོ་རྗེ་གི་སྐྱེ་བ་ཨིན་ཟེར་ང་བཅས་བོད་ཀྱི། ད་ཁྱོད་ཀྱི་མི་བརྒྱུད་ཆོས་ཀྱི་འཛིན་པ་ཐམས་ཅད་ལུ་ཏེ་ངེ་གི་ཕྲིན་ལས་སྒྲུབ་འོང་ཟེར། ད་ཨ་ནི་བླ་མ་མཐུ་ཆེན་ཟེར་མི་འདི་ང་བལྟ་བ་ཅིན་གཏེར་སྟོན་རྡོར་གླིང་གི་བརྒྱུད་པ་མེན་ན་མནོཝ་ཅིག་འདུག། ཏེ་དེ་ནང་ཁ་གསལ་ག་ནི་ཡང་མིན་ནུག་པ། ཏེ་རྣམ་ཐར་ནང་ལུ་ཏེ་ཁྱོད་ཀྱི་མི་བརྒྱུད་ཀྱི་སྐྱེ་བ་སྔོན་མའི་གི་བླ་མ་རྗེ་རྟེན་འབྲེལ་འགྲིག་ན་བསྟན་པ་ལ་འཕེལ་བར་འགྱུར་ཟེར། ད་ལུང་བསྟན་འདི་ཚུ་གསུངས་མི་ལོ་རྒྱུས་མས། ཏེ་ད་མི་བརྒྱུད་དང་ཆོས་བརྒྱུད་ལོངས་སྤྱོད་རྣམས་འཕེལ་བར་གྱུར་ཅིག་ཟེར། ཏེ་གྲུབ་ཐོབ་རིན་པོ་ཆེ་གིས་ཏེ་བླ་མ་མཐུ་ཆེན་ལུ་ད་ཨ་ནི་ཀུན་བཟང་གླིང་ཟེར་མི་ནང་ཨིན་མས་པ། ཏེ་ཤར་ལུ་ར་ཨིན་ཏེ་སྨོ་ཤིག། ཀུན་བཟང་གླིང་ཟེར་མི་འདི། ད་ཨ་ནི་སྦེ་འབད་འབད་འབད་ཏེ་སྨོན་ལམ་བཏབ་འབད་འབད་དེ་ལས་གྲུབ་ཐོབ་ཆེན་པོ་དེ་ལས་ཕར་ཤར་ཕྱོགས་ཀྱི་ཁ་ཐུག་ལུ་བྱོན་ནུག། ཤར་ཕྱོགས་ཀྱི་ཁ་ཐུག་ལུ་ཏེ་བྱོན། ཏེ་དེ་ནང་ལུ་དེ་གི་སྐབས་ཐུག་ལུ་བུམ་ཐང་ལུ་བྱོན་མི་གི་ལོ་རྒྱུས་མིན་འདུག། བུམ་ཐང་ལུ་ཏེ་ལོག་ཡར་བོད་ལས་མར་ད་རུང་ལོག་སྟེ་ལྷོ་བྲག་ལུ་བྱོན། ལྷོ་བྲག་ལས་མར་སྦེ་བུམ་ཐང་ལུ་བྱོན་ཏེ་གི་སྦེ་བཞུགས་པའི་ལོ་རྒྱུས་ལོག་ཤུལ་ཤུལ་ལས་ཐོན་ཡོད། ད་རེས་ཐེངས་པོ་ཅིག་ཏེ་ཁོ་ཤར་ལས་སྦེ་འབད་ཞིནམ་ལས་ང་བལྟ་བ་ཅིན་ཏེ་ཕྲང་ཕྲང་བུམ་ཐང་ལུ་མ་བྱོན་པ་ཅིན་ད་ཏེ་ཕར་ཤར་ཕྱོགས་ཁ་ཐུག་བྱོན་བྱོནམ་ཨིན་པས། ད་ཨ་ནཱ་ལས་ཤར་ཕྱོགས་ཀྱི་གདུལ་བྱ་འདི་ཚུ་སྨིན། ཏེ་ཕར་ཤར་ཕྱོགས་ལུ་ཏེ་ད་ཕོ་ཆུ་མོ་ཆུ་འཛོམས་ས་ལུ་ལྕགས་ཟམ་བཙུགས་ཅི་ཟེརཝ་ད་ལུ་ཏེ་ཕར་བཀྲ་ཤིས་སྒང་ལུ་ཏེ་གྲུབ་ཐོབ་རིན་པོ་གཡང་རྩེ་རྡོ་གསུམ་ཟེར་མི་ནང་ལུ་གྲུབ་ཐོབ་རིན་པོ་ཆེ་གིས་ཏེ་ལྕགས་ཟམ་བཙུགས་བཙུགས་པའི་གི་ལོ་རྒྱུས་འདུག་པ་ཏེ་སྨོ། ད་ཨ་ནཱ་ལུ་ཏེ་ལྕགས་ཟམ་འདི་ཚུ་བཙུགས། དེ་ལས་ད་ཕར་ལས་ཚུར་སྦེ་ཏེ་ད་རིམ་པ་བཞིན་དུ་སྦེ་འབུལ་བ་འདི་ཚུ་ཏེ་གཉེན་ལོང་ཟེར་བ་ཅིན་ཧེ་མ་ང་བཅས་ནཱ་ཤར་གྱི་ཡུལ་འདི་ཚུ་ནང་ལུ་གཉེན་ལོང་ཟེར་སླབ་མས་པ། ཏེ་ཡུདཔ་ཅིག་ལས་ང་བཅས་ར་ཏེ་ཤར་ཕྱོགས་དང་ནུབ་ཕྱོགས་ཟེར་ཕྱེ་འགྱོ་ག་ལས་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ང་བཅས་ནཱ་ད་ཨ་ནི་ཕར་དང་ཚུར་གྱི་རྫོང་ཁག་འདི་ཚུ་སོ་སོ་སྦེ་ཕྱེ་ག་ལས་ཏེ་ཀྲོང་གསར་ལས་ཕར་འགོ་བཙུགས་པ་ལས་ཤར་ཕྱོགས་འཁོར་ལོ་རྩིབས་བརྒྱད་ཟེར་ཏེ་ད་ཀྲོང་གསར་བུམ་ཐང་སྐུར་སྟོད་གཞོང་སྒར་བཀྲ་ཤིས་སྒང་ག་ཅི་ལོ་ཨ་ནི་སྦེ་ཏེ་རིམ་པ་བཞིན་དུ་སྦེ་འཁོར་ལོ་རྩིབས་བརྒྱད་སྦེ་ཏེ་རྩིས་དག་འགྱོཝ་མ་གཏོགས་ཅིག་པོ་ཏེ་ད་ཧེ་མ་འབད་བ་ཅིན་ང་བཅས་ར་ཨ་ནི་དབང་འདུས་ཕོ་བྲང་དེ་ལས་ཡར་དྭངས་ཆུ་དེ་ལས་ལྷག་པར་དུ་ཨ་ནཱ་སྒང་སྟེང་གི་ནང་ལས་མར་ཨ་ནཱ་མར་ཆ་མཉམ་ར་གཉེན་ལུང་ཟེར། ད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གླིང་བརྒྱད་ཀྱི་ནང་ལས་ཏེ་གཉེན་ལུང་བདེ་ལྕམ་གླིང་ཨིན་ཟེར། ད་ཨ་ནི་སྦེ་ཏེ་ཧེ་མ་མིང་ཨ་ནི་སྦེ་བཏགས་ཏེ་སྡོད་ནུག་པ། ད་ཨ་ནི་སྦེ་འབད་འབད་འབད་ད་ནཱ་ལས་ཚུར་ད་ཤར་གྱི་ཁ་ཐུག་ལུ་ཚུར་སྦེ་ལོག་བྱོན་ཆ་མཉམ་ར་འབུལ་བ་འདི་ཚུ་བསྡུས་ཏེ་འབུལ་བ་སྟོབས་ཆེན་པོ་སྦེ་བྱུང་སྟེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ད་ཁྱེད་མོན་འདི་ཚུ་གི་ཏེ་ཕུལ་གྱི་ལྕགས་འདི་ཚུ་གིས་ཏེ་ང་གིས་ཡར་བོད་ཡུལ་གྱི་ཏེ་གཙང་པོ་གཡས་རུ་ལུ་ཏེ་ལྕགས་ཟམ་བཙུགས་ནི་ཨིན་ཟེར། དེ་ལས་ཁྱེད་ར་གིས་ཕུལ་མི་གི་ཤོག་གུ་འདི་ཤོག་འདི་ཚུ་གིས་བཀའ་འགྱུར་བསྟན་འགྱུར་འདི་ཚུ་བཞེངས་ནི་ཨིན་ཟེར། ཟས་ནོར་འདི་ཚུ་གིས་ང་ར་ཟ་ནི་མེན། ཡར་ད་ལྟོ་ང་བོད་ལུ་སྐུ་གསུང་ཐུགས་ཀྱི་རྟེན་ལྷག་པར་དུ་ཏེ་དཔལ་ཆུ་བོ་རི་ལུ་ཏེ་མཆོད་རྟེན་བཀྲ་ཤིས་སྒོ་མང་འདི་ཚུ་བརྩིགས། རྒྱལ་བའི་སྐུ་གསུང་ཐུགས་ཀྱི་རྟེན་བཞེངས་དོ། ད་ཨ་ནི་འདི་ཚུ་གི་རྒྱུ་ཆ་སྦེ་བཏང་ནི་ཨིན་ཟེར། ད་ང་གིས་ཁྱེད་ལུ་བསྔོ་བ་དང་སྨོན་ལམ་ལེགས་ཤོམ་སྦེ་བཏང་འོང་སྨ་རེ་ཟེར། ཏེ་ཐུགས་སྨོན་ལེགས་ཤོམ་སྦེ་གནང་འོང་ཟེར། ད་ཨ་ནི་སྦེ་ཕར་ལས་ཚུར་སྦེ་ལོག་བྱོན་ཏེ་ནཱ་ཐིམ་ཕུག་ལུ་བྱོན་འབདཝ་ད་ལུ་ཏེ་ཐིམ་ཕུག་ད་དེ་ཁར་བར་པ་ཟམ་གདོང་ཟེར་སླབ་མས། ད་རེས་ནངས་པ་ལྕང་ཟམ་གདོང་ཟེར་སླབ་མས་སྨོ། ད་ཨ་ནི་སྦེ་འབདཝ་ད་ཨ་ནཱ་ལུ་ལྷོདཔ་ད་ལུ་ཏེ་ད་ཟམ་ཅིག་བརྒལ་འགྱོ་དགོ་དོ་འོང་ནི་མས། ད་ཨ་ནི་ཟམ་གུ་ལས་མར་འབདཝ་ད་ལུ་ཏེ་དེ་ནང་གི་ང་བཅས་ར་མི་ཏེ་བཀྲ་མ་ཤིསཔ་ལྔ་དྲུག་ཅིག་གིས་ད་གྲུབ་ཐོབ་འདི་ཏེ་ཕར་ལས་ཕར་ག་ཏེ་གུ་ཏེ་ལས་ཕར་བྱོན་གནམ་མེད་ས་མེད་ཀྱི་འབུལ་བ་འོང་། ད་ཁོ་གི་སྐུ་གཟུགས་ལུ་ག་ཡ་ར་གསེར་དངུལ་གཡུ་འདི་ཚུ་བསྣམས་བྱོན་ནི་འོང་། དེ་བ་ཏེ་ང་བཅས་ར་ཁོ་བསད་སྦེ་སྦེ་ཏེ་ཁོ་གི་གཟུགས་ཁ་གི་ཨ་ནི་འབག་གེ་ཟེར། དེ་ལས་ཏེ་གྲུབ་ཐོབ་ཟམ་གུ་ལས་མར་བྱོནམ་ད་ཏེ་དེ་ཚུ་གིས་མདའ་རྐྱབ། ཏེ་མཐུ་བཀོ་ནི་སྦེ། ཏེ་འབདཝ་ད་ལུ་མདའ་འདི་མ་པ་ལས་གྲུབ་ཐོབ་ཀྱི་ཏེ་ན་བཟའ་གུ་ར་ཟུག་མ་བཏུབ་པར་ནཱ་ལས་མར་མདའ་ག་དེ་སྦེ་རྐྱབ་རུང་མདའ་གྲུབ་ཐོབ་ཀྱི་ཕར་སྐུ་གཟུགས་གུ་རེ་མ་རེ་ཅིག་ལས་མར་ད་བུད་འགྱོ། ཏེ་ཁོ་གི་སྐུ་གཟུགས་ལུ་ཡོད་པའི་གསེར་དང་གཡུ་འདི་ཚུ་ང་བཅས་ཀྱིས་འཕྱོག་གེ་ཟེར། ཏེ་ད་སྡིག་པ་ཟེར་མི་ཚུ་ཏེ་མིག་གིས་མི་མཐོང་ཟེར་ཨིན་མས། ག་ཅི་སྨོ་ཟེར་བ་ཅིན་གསེར་དང་དངུལ་གཡུ་འདི་ཚུ་ཐོབ་པ་ཅིན་ཚེ་ད་རེས་ཕན་མས་ཟེར། སྡིག་པ་ཟེར་མི་ཚུ་ཚེ་ཕྱི་མ་གིས་མིན་ནུག། ཏེ་ཕྱི་མ་འདི་ཏེ་ག་དགོ་ཨིན་ཟེར་ན། ད་ཨ་ནི་སྦེ་ཁོང་གིས་ཏེ་མི་ག་མི་གོ་མི་གིས་བློ་ག་མི་གོ་མི་སླབ་སྦེ་གྲུབ་ཐོབ་བཀྲོངས་ནི་སྦེ། ཏེ་གྲུབ་ཐོབ་ཨ་ནི་ཏེ་ལྕང་ཟམ་གདོང་གི་ཟམ་གུ་ལས་ཕར་བྱོནམ་ད་ལུ་དེ་ལས་ཏེ་མདའ་རྐྱབ་རྐྱབ་ཨིན་མས་པ་ཏེ། ཏེ་མདའ་རྐྱབ་ད་ལུ་ཏེ་ད་མདའ་མ་པ་ལས་ར་ཏེ་ད་ལ་ལུ་གིས་རྒྱབ་ལས་ཏེ་རྐྱབ། ལ་ལུ་གིས་གདོང་ལས་ཏེ་ག་དེ་སྦེ་ཏེ་མདའ་རྐྱབ་སྟེ་འབད་ས་ཅིག་རུང་དུག་མདའ་འདི་ཚུ་ཏེ་ད་ག་ནི་ཡང་འབད་མ་ཚུགས། གྲུབ་ཐོབ་ཀྱི་སྐུ་གཟུགས་གུ་ཏེ་ག་ཡོདཔ་ན་བཟའ་གུ་ཡང་མདའ་ཟུག་མ་བཏུབ། ཏེ་ད་ཕར་ལས་ཚུར་ཞབས་གུ་རྐྱབ་ས་ཅིག་རུང་མདའ་འདི་ཚུ་མར་ཞབས་ཀྱི་འོག་ལས་ཚུར་འཛུལ་སྡོད། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ནད་ཅིག་བར་ན་པ་ང་བཅས་གྲུབ་ཐོབ་ནཱ་ལོག་བྱོན་འོང་ནུག་ཟེར། དེ་ལས་ཏེ་ ཁོང་གིས་གྲུབ་ཐོབ་བཅོམ་མ་ཚུགསཔ་ཅིག་ལས་ཏེ་དེ་ནང་ལུ་ཏེ་མི་གནམ་མེད་ས་མེད་སྤུངས། ད་ཨ་ནི་སྦེ་ཏེ་ག་རེ་རེ་གིས་ཏེ་ཕྱག་དབང་ཞུ། དེ་ལས་ཏེ་གྲུབ་ཐོབ་རིན་པོ་ཆེ་ལས་ཏེ་ཆོས་འབྲེལ་ཞུ། ཏེ་འབུལ་བ་ཕུལ། ལ་ལུ་གིས་རྟ། ལ་ལུ་གིས་གླང་། ལ་ལུ་གིས་ལྕགས། ལ་ལུ་གིས་ང་བཅས་ར་ཏེ་ད་ནཱ་གི་འབྲུ་སྣ་ཏེ་འདི་ཚུ་ཏེ་ཆུམ་རས་དཀར་ནག་འདི་ཚུ་ཕུལ། འབུལ་བ་གནམ་མེད་ས་མེད་ཀྱི་སྟོབས་ཆེ་དྲགས་ཕུལ་ཡི་གི་ལོ་རྒྱུས་མས། ད་ཨ་ནི་ལས་ཏེ་ནེ་ཅིག་བར་ན་ཏེ་མདའ་རྐྱབ་མི་འདི་ཚུ་ཡང་དེ་ལས་ཏེ་ག་ཅི་འབདཝ་དྲག་ག་མ་ཤེས་པར་དེ་ལས་བྱོག་སྟེ་གི་སྦེ་ཏེ་ག་ཏེ་མེདཔ་སྐད་ཆེ་ནུག་ཟེར་མས་པ། ད་ཨ་ནི་སྦེ་འབད་སྦེ་ཏེ་དེ་ལས་སྦེ་ཏེ་ཐིམ་ཕུག་ནཱ་ཐིམ་ཕུག་བྱོན། ཐིམ་ཕུག་ལས་སྦེ་ཏེ་ཚ་ལུ་ནང་གུ་རུ་རིན་པོ་ཆེ་གི་གནས་ནང་ལུ་གནས་གཟིགས་ལུ་བྱོན། ཏེ་ཚ་ལུ་ནང་ལུ་ཡང་ཏེ་བཀའ་ཆོས་འདི་ཚུ་གནང་། ཏེ་དེ་ནང་ལུ་ཏེ་སྦྱིན་བདག་ལེ་ཤ་འཛོམས། ཏེ་ད་དེ་ནང་ལུ་ཡང་ལུང་བསྟན།